ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་འབའ་ཞིག་གིས་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་ད་རེས་སྐབས་ཅིག་ཁར་ལུ་ད་ང་བཅས་ར་གི་རྒྱལ་ཡོངས་ཚོགས་འདུ་ཆེན་མོ་གི་ཏེ་སྤྱི་ཚོགས་གསུམ་པའི་གི་ཚོགས་ཐེངས་གཉིས་པ་དེ་ཡང་ཚོགས་བཞུགས་མཛད། ཏེ་དེ་བཟུམ་སྦེ་ར་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་བཞུགས་ཁལ་གཅིག་གསུམ་པ་ 23 པ་དེ་ཡང་ཏེ་ཚོགས་བཞུགས་མཛདཔ་ད་ལུ་ཏེ་དེ་ནང་ལུ་ཏེ་གསུང་གྲོས་ཚུ་ག་དེ་སྦེ་ར་གནང་དོ་ག་ཟེར་ཏེ་དེ་སྤྱིར་བཏང་རྒྱལ་ཁབ་དང་མི་སེར་ལུ་ཕན་ཐབས་ཀྱི་དོན་ལས་གནད་དོན་དེ་ཚུ་ཏེ་ག་དེ་སྦེ་གཙོ་རིམ་སྒྲིག་སྟེ་གི་སྦེ་གསུང་གྲོས་གནང་དོ་ག་ཟེར་བའི་གི་དོན་ཚན་གྱི་ཐོག་ལུ་སྦེ་ར་ཏེ་སྐབས་ཅིག་ཏེ་ང་བཅས་ཀྱིས་དངོས་མཐོང་གི་གྲོས་བསྡུར་ལས་རིམ་ཚུ་དེ་སྦེ་ར་ཕུལ་དོ་ཞུ་ནི་ལགས། ད་ད་རེས་ཀྱི་དངོས་མཐོང་གྲོས་བསྡུར་གྱི་ཐད་ཁར་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་འདས་པའི་གི་ཧ་ལམ་ལོ་གཅིག་ལྷགཔ་ཅིག་གི་རིང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་ལག་ཤེས་དང་ཏེ་དེ་བཟུམ་མའི་གི་འཕྲུལ་རིག་གི་ཏེ་སྦྱོང་བརྡར་སྤེལ་ཁང་གི་ཚུ་གི་གནད་དོན་གྱི་ཐོག་ལུ་སྦེ་ཏེ་བསྐྱར་ཞིབ་དེ་ཚུ་མ་བཏུབ་བཏུབ་སྦེ་མཛད་དེ་གི་སྦེ་ཏེ་ད་རེས་ཚོགས་བཞུགས་ 23 པའི་གི་ནང་ལུ་ཏེ་སྙན་ཞུ་ཕུལ་འབདཝ་ད་ལུ་ཏེ་དེ་ནང་ལུ་གནད་དོན་ཚུ་ཏེ་ག་ནི་བ་ཁག་ཆེ་ཏོག་ཏོ་གི་ཏེ་གནད་དོན་དང་རྒྱབ་སྣོན་དེ་ཚུ་ལེ་ཤ་ར་ཏེ་དེ་ནང་ལུ་ཚོགས་ཁང་ནང་ལུ་ཞུ་འབད་དེ་གི་སྦེ་གསུང་གྲོས་གནང་ཡོདཔ་ལུ་བརྟེན་ཏེ་གི་སྦེ་དེ་ཚུ་ད་གཙོ་མི་གཙོ་ད་བསྐྱར་ཞིབ་ཚོགས་ཁང་གི་ཁ་ཐུག་ལས་འདི་ཏེ་གཙོ་དམིགས་ཏེ་གི་སྦེ་ང་བཅས་ཀྱི་འཕྲུལ་རིག་དང་ལག་ཤེས་འདི་ནང་ལུ་ག་ཅི་སྦེ་གཙོ་བཏོན་དགོཔ་ཨིན་ན་ཟེར་ལགས། དེ་དང་རིགས་བསྒྲེས་ཏེ་གི་སྦེ་ཏེ་དེ་ནང་ལུ་ད་རྒྱབ་སྣོན་དང་ཏེ་དེ་ནང་ལུ་ཏེ་ཤེས་རྟོགས་དེ་ཚུ་ག་དེ་སྦེ་ར་བྱུང་ཡི་ག་ཟེར། ཏེ་ད་ལས་ཕར་ཏེ་ཚོགས་སྡེ་གི་ཁ་ཐུག་ལས་དེ་སྦེ་གི་སྙན་ཞུ་ཕུལ་མི་འདི་ཏེ་འབྲེལ་བ་ཡོད་པའི་གཞུང་འབད་རུང་འདྲ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་འབད་རུང་འདྲ་ངོས་ལེན་ཚུ་ག་དེ་སྦེ་མཛད་འོང་ག་ཟེར། ཏེ་ངོས་ལེན་མ་མཛདཔ་འདྲཝ་ཅིག་འབད་བ་ཅིན་ཏེ་ད་ལོ་ལས་བཅད་དེ་གི་སྦེ་ཕྱག་ལཱ་གནང་མི་འདི་གྲུབ་འབྲས་ཅིག་ག་དེ་སྦེ་ཐོན་འོང་ག་ཟེར། ཏེ་ག་ར་ཆུབ་ཚེ་མི་འགྱོ་ག་ཟེར་བའི་གི་ཏེ་དོགས་པ་འདི་མང་ཤོས་ཅིག་ནང་ལུ་ཡོད་པའི་ཁར་ལུ་དེ་གི་ནང་ལས་ར་ཁག་ཆེ་ཤོས་ཅིག་ཏེ་འཕྲུལ་རིག་དང་ལག་ཤེས་སྦྱོང་བརྡར་སྤེལ་ཁང་ནང་ལུ་ཕྱག་ལཱ་གནང་མི་དང་དེ་ནང་སྦྱོང་བརྡར་པ་གི་ཚུ་ལུ་འདི་ཏེ་དོགས་པ་འདི་སྦོམ་སྦེ་ར་སྐྱེས་ཏེ་གི་སྦེ་དེ་སྦེ་འདུག་ཞུ་ནི་ལགས། ང་བཅས་ཀྱིས་དྲི་ལན་འབདཝ་ད་ལུ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་ཏེ་ང་བཅས་ཀྱིས་གནད་དོན་འདི་གི་ཐོག་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་འབད་དེ་གི་སྦེ་དེ་སྦེ་ཕུལ་གེ་ཞུ་ནི་ལགས། མ་གཞི་གི་ད་རེས་ཀྱི་གནམ་མེད་ས་མེད་ང་བཅས་ཀྱི་རྩོད་བསྡུར་གྱི་ཐོག་ལས་མེན་ཞུ་ནི་ལགས། ད་ཁོང་ར་གིས་ད་དེ་ནང་ལུ་ད་སྙན་ཞུ་དང་འཁྲིལ་ཏེ་གི་སྦེ་དེ་ཚུ་ག་དེ་སྦེ་ཨིན་ན་ག་དེ་སྦེ་བྱུང་བྱུངམ་ཨིན་ན་དེ་ཚུ་ཧིང་སངས་ས་སྦེ་མི་མང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་གི་སྦེ་དུས་ཚོད་ཐོབ་འབདཝ་ད་ལུ་ད་འབྲེལ་བ་ཡོད་པའི་གི་ཏེ་ལྷན་ཁག་དྲང་སྟེ་ར་ཞུ་དགོ་ལགས། ད་ང་བཅས་ཀྱི་ད་གཅིག་ཤེས་རིག་ལྷན་ཁག་ཨིན་མས། གཅིག་ཏེ་རྒྱལ་གཞུང་ཏེ་ཤེས་རིག་གཙུག་སྡེ་ཨིན་མས། ཏེ་དེ་བཟུམ་སྦེ་ར་གཅིག་ཏེ་ལཱ་གཡོག་ལྷན་ཁག་ཨིན་མས་ཟེར་ཨ་ནི་གསུམ་ནང་ལས་ང་བཅས་ཀྱིས་འགོ་དཔོན་ཚུ་ཞུ་སྟེ་གི་སྦེ་ཏེ་ཁོང་གི་ཁ་ཐུག་ལས་ཏེ་ཁ་གསལ་ཏེ་དེ་ནང་ལུ་ཏེ་གསལ་ཏེ་གི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཚུ་ཕུལ་ནི་ཟེར་བའི་གི་ད་རེས་ང་རའི་ཁ་ཐུག་ལས་ཡང་ཁས་བླངས་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་ཞུ་བ་འབད་བཞིན་དུ་མ་གཞི་གི་ད་ཚོགས་བཞུགས་མཛད་པའི་གི་ནམ་དུས་ལུ་ཏེ་མ་པ་ཕྱག་ལཱ་ལེ་ཤ་འདུག་ལགས། དེ་རིང་གི་ནང་ལས་ཏེ་ཚོགས་བཞུགས་དང་འབྲེལ་བའི་གི་ཞལ་འཛོམས་ལེ་ཤ་ཅིག་གནང་དགོཔ་འབདཝ་ད་ལུ་ཏེ་གནམ་མེད་ས་མེད་སྐུ་འོ་བརྒྱལ་ཨིན་ཏེ་ག་ར་འབད་རུང་ཏེ་རྒྱལ་ཁབ་དང་མི་སེར་ལུ་ཕན་ནི་མས་མནོ་སྟེ་གི་སྦེ་ཏེ་ད་རེས་ང་བཅས་ཀྱི་ཏེ་རྒྱང་བསྒྲགས་ཁང་འདི་ནང་ལུ་ཏེ་ཁྱད་ལྡན་གྱི་འཐུས་མི་ཏེ་བཀྲ་ཤིས་དབང་མོ་ཏེ་དེ་བཟུམ་སྦེ་ར་ཏེ་སྤྱི་ཚོགས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་ཏེ་བསྟན་པ་རྡོ་རྗེ་གཉིས་ནཱ་བྱོན་ཏེ་གི་སྦེ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ལགས་སོ། ཅིག་དང་པ་ར་ལགས་ད་ཁྱད་ལྡན་གྱི་འཐུས་མི་ལུ་ཞུ་དགོ་ནི་མ་པ་ནཱ་བྱོན་མི་གཉིས་ཆ་ར་ལགས་ད་ཚོགས་ཆུང་གི་འཐུས་མི་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་དང་པ་དང་པ་ཏེ་ད་སྤྱིར་བཏང་ཞུ་དོ་བཟུམ་སྦེ་ང་བཅས་ཀྱིས་ད་འདས་པའི་གི་ནང་ལུ་བར་མཚམས་བསྐྱར་ཞིབ་ཀྱི་སྙན་ཞུ་འདི་ནང་ཡང་ད་ལས་རིམ་འདི་ཕུལ་བའི་གི་ང་ར་གིས་ད་ལྟོ་གསལ་རི་རི་སྦེ་བཅར་ཏེ་བཏང་མི་ཞུ་ནི་ལགས། ཨ་ནི་འབདཝ་ད་ལུ་ད་རུང་ར་ཚར་གཅིག་ང་བཅས་ར་གི་མི་གིས་ད་བློ་ཁ་ཙ་སླབ་མི་ད་རེས་མཇལཝ་ད་ལུ་འདི་ཡང་ད་རུང་ཚར་གཅིག་ཡང་བསྐྱར་ད་ཁག་ཆེ་མནོ་སྟེ་གི་སྦེ། དེ་སྦེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ད་འཕྲུལ་རིག་དང་ལག་ཤེས་སྦྱོང་བརྡར་སྤེལ་ཁང་གི་གནད་དོན་འདི་གཙོ་རིམ་སྒྲིག་སྟེ་གི་སྦེ་དེ་སྦེ་ཏེ་དབྱེ་ཞིབ་དང་བརྟག་ཞིབ་འབད་དགོཔ་འདི་གནད་དོན་ག་ཅི་ཨིན་ན་ཟེར་མི་ཅིག་སྤྱིར་བཏང་གི་དང་པ་ལུ་ལགས། ལགས། ད་ག་ར་གིས་མཁྱེན་ས་ཨིན། ད་ང་བཅས་ཀྱི་ཤེས་རིག་ལག་རྩལ་ཡོད་པའི་གི་མི་སྟོབས་འདི་ག་དེམ་ཅིག་ཁག་ཆེཝ་ཨིན་ན་ག་ར་མཁྱེན་ས་ཨིན་ཟེར་ཞུ་ནི་ཨིན་ལགས། ད་དང་པམ་འདི་ད་ལག་རྩལ་གྱི་ཡོད་པའི་གི་ད་མི་ངོམ་འདི་ག་ཏེ་ལུ་དགོཔ་སྨོ་ཟེར་བ་ཅིན་ང་བཅས་ར་གི་ད་རྒྱལ་ཁབ་ཀྱི་ཏེ་དཔལ་འབྱོར་གནས་སྟངས་འདི་ཚུ་ཡར་དྲག་གཏང་དགོ་པ་ཅིན་ལག་རྩལ་དང་ལྡན་པའི་གི་མི་སྟོབས་དགོ་ཟེར་ཞུ་ནི་ཨིན་ལགས། ལགས། ད་གཉིས་པ་ཟེརཝ་ད་ལུ་ད་རིས་ནངས་པ་འདི་ང་བཅས་ཀྱི་ན་གཞོན་གཡོག་གི་མ་ཐོབ་གཡོག་གི་གོ་སྐབས་མ་ཐོབ་པའི་གི་ཏེ་དཀའ་ངལ་འདི་ཚུ་ཡོད། ཨ་ནི་གི་སེལ་ནི་གི་དོན་ལས་འབད་ས་ཅི་རུང་ར་ད་གཡོག་འདི་ག་ཅི་སྦེ་མ་ཐོབ་སྨོ་ཟེར་བ་ཅིན་ཏེ་གཡོག་གི་ས་སྟོང་འདི་ཡོད། དེ་འབདཝ་ད་ལུ་ས་སྟོང་ཡོད་ས་གི་ལག་རྩལ་འདི་མེདཔ་སྦེ་འབདཝ་ད་ལུ་ཅིག་འདི་གཉིས་སྟབས་མ་མཐུནམ་སྦེ་འབདཝ་ད་ལུ་ཏེ་གཉིས་པ་ཟེརཝ་ད་ལུ་ད་ཨ་ནི་གི་ཁག་ཆེཝ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་ལག་རྩལ་དང་ལྡན་པའི་གི་འཕྲུལ་རིག་དང་ལག་རྩལ་ཤེས་ཡོན་སྦྱོང་བརྡར་ཟེར་མི་འདི་འདི་སྒང་ལས་ར་རོགས་ཞབས་རོགས་འབྲུག་རྒྱལ་གསུམ་པ་གི་སྐབས་འདི་ལས་ར་ཨ་ནི་གཙོ་ཅན་སྦེ་ཏེ་བརྩི་སྟེ་གི་ད་གནམ་ལོ་1960ཁམས་ཅིག་ཁ་ལས་ར་ཏེ་བར་ཁམས་ཅིག་ཁར་ར་འགོ་བཙུགས་གནང་ནུག་ཟེར་ཞུ་ནི་ལགས། ཏེ་འདི་ཁར་ལུ་ཏེ་ཕུན་ཚོགས་གླིང་མཁར་བ་འདི་ལུ་ཏེ་ཌོན་བོས་ཀོ་སི་ཀུལ་ཟེར་ཏེ་ཨ་ནི་སྦེ་གཞི་བཙུགས་གནང་ནུག། ཨ་ནཱ་ལས་ཡར་ད་སྦེ་ཏེ་ང་བཅས་ཀྱིས་འཕྲོ་མཐུད་དེ་གི་ར་ཏེ་འདི་གི་ཊི་བེཊ་ཟེར་མི་འདི་ད་ལག་ཤེས་འཕྲུལ་རིག་དང་ལག་ཤེས་ཤེས་ཡོན་སྦྱོང་བརྡར་གྱི་ཏེ་ལས་རིམ་འདི་འདི་སྒང་ལས་ར་འདུག་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་བར་ཁམས་ཅིག་ཁར་ལུ་ཏེ་གནམ་ལོ་འབད་བ་ཅིན་1999དེ་ཅིག་ཁར་ལུ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གི་ཧེ་མ་འབད་བ་ཅིན་ཏེ་ཤེས་རིག་གི་ལྷན་ཁག་གི་འོག་ལུ་ར་ཨ་ནེ་སྦེ་ཨིན་མས། ད་ ད་ཤུལ་ལས་འབདཝ་ད་ལུ་ཏེ་གནམ་མེད་ས་མེད་ཁག་ཆེཝ་སྦེ་སྦེ་གཞུང་གིས་ཡང་རོགས་ཀྱིས་གཞུང་གིས་ཡང་ཏེ་བརྩི་མཐོང་བསྐྱེད་དེ་གིས་ཏེ་རྒྱལ་ཡོངས་སྦྱོང་བརྡར་དབང་འཛིན་ཟེར་ཏེ་National Technical Training Authority ཟེར་མི་ཅིག་འདི་གཞི་བཙུགས་ཞིནམ་ལས་དེའི་སྐབས་ལུ་ཏེ་ཕྱག་ལཱ་འདི་ལེ་ཤ་ཅིག་ར་འགོ་བཙུགས་ཡི་ཟེར་ཞུ་ནི་ལགས། སྲིད་བྱུས་ཀྱི་འགྱུར་བ་འདི་ཚུ། ད་ང་བཅས་ད་ལྟོ་ཏེ་ཨ་ནི་ད་ལོ་ངོ་འབད་བ་ཅིན་ཡོདཔ་ཅིག་ཁལ་གཅིག་དེ་ཅིག་ཡར་སོང་ལགས། ད་ཨ་ནི་གི་སྲིད་བྱུས་ཀྱི་འགྱུར་བ་འདི་ཚུ་དང་ལེགས་བསྒྱུར་འདི་ཚུ་འབད་ཞིནམ་ལས་དེ་འབདཝ་ད་ལུ་ད་རེས་ཡང་ཏེ་སྔོན་མ་ཡོད་དོ་བཟུམ་སྦེ་ར་དཀའ་ངལ་ཏེ་དེ་ཚུ་ར་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་བསྐྱར་ཞིབ་ཀྱི་ཚོགས་ཁང་ཅིག་འབད་ནི་འདི་གིས་ད་ག་ཅི་ལས་བརྟེན་ཏེ་ཨིན་ན་ད་ཚར་གཅིག་ང་བཅས་ཀྱིས་བསྐྱར་ཞིབ་འབད་ཞིནམ་ལས་ཏེ་ད་ལྟོ་གཞུང་ག་དབུ་བརྙེས་ཏེ་འབད་ས་ཅིག་རུང་ར་ད་ཨ་ནི་གི་ཏེ་སྲིད་བྱུས་ཨིན་སྲིད་བྱུས་ཀྱི་ཐོག་ལས་འབད་ས་ཅིག་རུང་ཏེ་ལས་རིམ་གྱི་ཐོག་ལས་འབད་ས་ཅིག་རུང་ལེགས་བཅོས་འདི་ག་ཅི་ར་འབད་དགོཔ་ཨིན་ན་ད་རེས་ཀྱི་ཏེ་ང་བཅས་གོ་སྐབས་བཟང་པོ་མེན་ན་ཟེར་མནོ་སྟེ་གིས་དེ་སྦེ་འབདཝ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་གསུང་གྲོས་འདི་མ་པ་སྔོན་མ་གི་ཚོགས་ཐེངས་ཚོགས་རིམ་འདི་ནང་ཐོན་ཡི་ལགས། ག་ཅི་སྨོ་ཟེར་བ་ཅིན་ད་གཞུང་གཉིས་པ་གི་ད་ཚོགས་ཐེངས་ད་སྤྱི་ཚོགས་གཉིས་པ་གི་སྐབས་ལུ་ཏེ་གནམ་ལོ་འབད་བ་ཅིན་2015དེ་ཅིག་ཁར་ལུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཐོན་ཡི་ལགས། ད་ཨ་ནི་འདི་བསྐྱར་ཞིབ་འདི་ལེགས་ཤོམ་ཅིག་ར་མཛད་དགོ་པས་ཟེར། ཏེ་ཨིནམ་ད་ལུ་འདི་སྒང་ལུ་ལག་གཡོག་ལྷན་ཁག་གི་འགོ་འདྲེན་གྱི་ཐོག་ལས་སྦེ་ཏེ་ཁོང་གིས་ཏེ་འཆར་གཞི་ཨམ་ཟེར་བུ་ལུ་པི་རིནཊ་ཟེར་ཊི་བེཊ་བུ་ལུ་པི་རིནཊ་ཟེར་ཨ་ནི་བཞེངས་མི་སྐབས་འདི་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཚར་གཅིག་ད་ཨ་ནི་ཡང་རུང་ཕྱག་ལཱ་འདི་གནང་འགོ་བཙུགས་ད་ནུག། ཚར་གཅིག་ང་བཅས་ག་དེ་སྦེ་བྱུང་ནི་ཨིན་ན་ཟེར་ཚར་གཅིག་བར་མཚམས་ཅིག་བཞག་གེ་ཟེར་བཞག་བཞགཔ་ཨིན་ལགས། ཏེ་དུས་ཅི་འབདཝ་ད་ལུ་ད་ཏེ་དུས་ཚོད་ལས་འབད་དེ་འབད་རུང་ཏིག་ཏིག་ཨིན་མས་ཟེར་མནོ་སྟེ་གིས་ད་རེས་ཀྱི་རྒྱལ་ཡོངས་ཚོགས་སྡེ་གི་འདི་གིས་དེ་སྦེ་ང་བཅས་འགོ་བཙུགས་ཅི་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཁྱེད་རང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་གསལ་ཏོག་ཏོ་སྦེ་ར་དེ་སྦེ་མི་མང་ལུ་ཞུ་གནང་སྟེ་ཞུ་ནི་ལགས། གཅིག་ལགས་ནཱ་ཆེ་བསྟོད་ཅན་གྱི་འཐུས་མི་ལུ་ཡང་ད་འཕྲོ་མཐུད་དེ་ར་ཞུ་དགོ་ནི་མས། མ་གཞི་གི་ནཱ་ཁྱེད་རང་གི་འཐུས་མི་གིས་ཞུ་གནང་དེ་ལགས། ད་ང་བཅས་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་ལུ་ཏེ་གནད་དོན་འདི་ཁག་ཆེ་ཏོག་ཏོ་ཨིན་པའི་གི་ཏེ་འདི་ནང་ཏེ་བྱུང་རབས་དང་འབྱུང་ཁུངས་ལས་འགོ་བཟུང་སྟེ་ལེགས་ཤོམ་སྦེ་ཞུ་འབད་དོ། ད་ཐད་རི་བ་རི་བསྐྱར་ཞིབ་ཀྱི་ཚོགས་ཁང་འབདཝ་ད་ལུ་ར་འདི་ད་གནད་དོན་འདི་ཐོག་ཁ་ལུ་ར་མཛད་དགོཔ་འདུག་ག་ཟེར། འདི་ཐད་རི་བ་རི་ཞུ་དགོ་ལགས། ད་དེ་སྦེ་གི་ད་1960གྲངས་ལས་ཡོད་པའི་སྒང་ལུ་ཏེ་1999ལས་ཏེ་གནམ་མེད་ས་མེད་ཁག་ཆེཝ་ཐོནམ་ཨིནམ་འདི་ག་ར་གིས་མཁྱེན་ནུག། དེ་ལས་ཚུར་ད་གཞུང་དང་པ་གཉིས་པ་ད་རེས་གཞུང་གསུམ་པ་ཨིན་མས་ལགས་སྤྱི་ཚོགས་ཀྱི་ནང་ལུ། ད་གཞུང་གི་ཁ་ཐུག་ལས་ཅིག་མཛད་དགོཔ་ཅིག་མེན་ན་ཡང་ལྷན་ཁག་གི་ཁ་ཐུག་ལས་ར་འགོ་འདྲེན་འཐབ་སྟེ་གིས་སྦེ་དེ་བཙུགས་ཏེ་གནམ་མེད་ས་མེད་མེན་པས་ལགས། ད་སློབ་སྦྱོང་སྤེལ་ཁང་དང་འབྲུག་དང་ཏེ་བཟོ་རིག་རྩིས་གསུམ་གཉིས་པོ་ད་བརྒྱད་དེ་ཅིག་ལས་མིན་འདུག། འདི་གི་ནང་ལུ་ཡང་ཏེ་ཕྱག་ལཱ་ཅིག་མཛད་མ་ཚུགསཔ་བཟུམ་སྦེ་གི་ཚོར་སྣང་ཤར་འབདཝ་ད་ལུ་ད་འདི་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་ཨིན་ན་ད་ང་དུམ་གྲ་ཅིག་ཧ་མ་གོ་ཞུ་ནི་ལགས། དང་པ་ར་ངེ་གི་མཉམ་རོགས་ཀྱིས་ཞུ་མི་འདི་གུ་ཏེ་ཚིག་དག་པ་ཅིག་ང་ར་ཧོན་ཏོ་ལས་ཏེ་རྒྱབ་སྣོན་སྦེ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་ནང་ལུ་ཏེ་དང་པམ་འདི་ར་ཏེ་ཕྱི་གི་ལས་མི་ག་དེ་ཅིག་ཡོད་ག་ང་བཅས་ར་ཀུན་གྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཏེ་40000གྲངས་ལས་ཨིན་པས་ལགས། ད་50000ལྷགཔ་ཅིག་གུ་ལྷོདཔ་འབདཝ་ད་ལུ་ཏེ་ང་བཅས་ར་གི་ཚ་གྱང་འདི་ཡང་ང་བཅས་ར་གི་རྒྱལ་ཁབ་འདི་གོམ་པ་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་ག་ཅི་གི་གནས་སྟངས་ལས་འབད་དེ་འབད་རུང་ར་སྤོ་དགོཔ་འདྲཝ་ཅིག་འབད་བ་ཅིན་ཏེ་ལག་རྩལ་མཁས་མཆོག་ཡོད་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལས་ཐོན་ཁུངས་མེདཔ་འདྲཝ་ཅིག་འབད་བ་ཅིན་ཏེ་ཕྱི་མི་ཏེ་ང་བཅས་ར་འཚོལ་སྡོད་དགོཔ་འདི་ཏེ་ནམ་ཅིག་ཏེ་ནམ་མེན་ན་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་དང་པམ་འདི་ར་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ལུ་ཡང་ཏེ་མ་འོངས་པ་ལུ་ཉེན་ཁ་ཅིག་འོང་ནི་མས་ཟེར་མི་གི་ཏེ་ང་བཅས་ལུ་ཡང་ཐུགས་ཚ་གྱང་སྦོམ་སྦེ་ར་ཕོག་ཅི་ཟེར་ཞུ་ནི་སྦེ་ཨིན། གཉིས་པ་གི་ཐད་ཁར་ད་ནཱ་གི་དྲི་བ་གི་ལན་ཐད་ཀར་གུ་ཞུ་འདྲཝ་ཅིག་འབད་བ་ཅིན་མ་གཞི་ཏེ་གཞུང་གིས་ཕྱག་ལཱ་གནང་མི་སྒང་ལས་ཏེ་གཞུང་ལུ་ཕྱག་ལཱ་མ་ཡིན་བཟུམ་ཅིག་ཡོད་པ་ལུ་བརྟེན་ཏེ་སྦེ་ཁོང་ར་གཙོ་རིམ་སྒྲིག་སྟེ་འབད་དེ་འབད་རུང་ར་གཙོ་རིམ་འདི་ཏེ་ཁོང་ར་གིས་སྒྲིགཔ་ད་ཡང་ཏེ་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་དོ་འོང་ལགས། ཨིན་དེ་འབད་དེ་འབད་རུང་ཁོང་ཕྱག་ལཱ་མང་མས། ཏེ་ང་བཅས་ཧོན་ཏོ་ལས་ང་བཅས་ཀྱིས་བསྐྱར་ཞིབ་ལེགས་ཤོམ་སྦེ་ཏེ་མཐོང་སྣང་འདི་ཚུ་ཁོང་ལུ་ཕུལ་ཞིནམ་ལས་ཏེ་རྒྱབ་སྣོན་ཅིག་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོན་ཏོ་ལས་འབད་དེ་འབད་རུང་ར་ང་བཅས་ག་ར་གི་དམིགས་ཡུལ་འདི་གཅིག་ཨིན་ཟེར་མི་འདི་ཐུགས་བསམ་བཞེས་འོང་ཟེར་མནོ་སྟེ་གིས་སྦེ་ང་བཅས་ཧོན་ཏོ་ལས་འབད་དེ་འབད་རུང་ར་ཏེ་གྲོས་འདེབས་ལེགས་ཤོམ་སྦེ་ང་བཅས་ཀྱིས་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གི་ཁེ་ཕན་འདི་ང་བཅས་འབྲུག་རྒྱལ་ཡོངས་ཀྱིས་སྤྱོད་ཚུགས་འོང་མནོ་བའི་གི་རེ་བ་ལུ་བསྐྱེད་ཞིནམ་ལས་ཏེ་གཞུང་གིས་མི་མཛད་པའི་མི་བྱ་ཡ་ཟེར་མེན་ལགས། ཁོང་གིས་མཛད་དེ་འབད་དེ་འབད་རུང་ར་ཏེ་གཙོ་རིམ་ལེ་ཤ་འབད་འབདཝ་ད་ལུ་ཏེ་གཙོ་རིམ་ཅིག་ག་ལུ་གཙོ་རིམ་སྒྲིག་ནི་གི་གོ་སྐབས་ཏེ་གཙོ་རིམ་གྱི་ཏེ་ལས་སྣ་བརྩམ་ད་ལུ་ཨ་ནི་གི་ཐབས་དང་ཐབས་ཨ་ཙི་རེ་ཆགཔ་མེན་ན་མནོ་བའི་གི་མནོ་བསམ་བཏང་ཞིནམ་ལས་ཏེ་ང་བཅས་ཧོན་ཏོ་ལས་རྒྱབ་སྣོན་ཅིག་ཕུལ། ང་བཅས་ལུ་ཐུགས་ཀྱི་དྲན་གསོ་ཅིག་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གིས་འབད་དེ་འབད་རུང་ར་ཏེ་བསྐྱར་ཞིབ་ཅིག་མཛད། ཏེ་ང་བཅས་ཀྱིས་ཞུ་མི་འདི་ག་ར་མཛད་དགོ་ཟེར་རྩ་དང་སྤུ་ལས་ཞུཝ་མེན་ལགས། མཛད་མི་ཚུགས་ལགས། ཨིནམ་ད་ལུ་ང་བཅས་ཀྱིས་འབད་མི་གི་ལཱ་འདི་ནང་ལུ་ཏེ་ང་བཅས་ཀྱིས་གྲོས་འདེབས་འདི་ཕུལཝ་ད་ལུ་གྲོས་འདེབས་ཀྱི་ནང་ལུ་ནང་གསེས་དབྱེ་བ་ཕྱེ་ཞིནམ་ལས་ག་འདི་ཁག་ཆེ་ག་འདི་འབད་བ་ཅིན་ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་སྦེ་འབྱུང་ཚུགས་ནི་མས། ཨ་ནི་ཚུ་གཟིགས་ཞིནམ་ལས་ཁོང་གིས་མཛད་འོང་མནོ་བའི་གི་རེ་བ་ང་བཅས་ར་ཧོན་ཏོ་ལས་འདི་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་འཕྲོ་མཐུད་དེ་ནཱ་ཞུ་གེ་ལགས། ད་ཅི་ད་ད་བུ་གི་ད་ཚོགས་ཁང་ཁ་ཐུག་ལས་སྦེ་རྒྱབ་སྣོན་ལྔ་འདུག་སྨོ་ལགས། འདི་ཏེ་ལྟ་མ་ང་བཅས་ཀྱིས་ད་ལོགས་སུ་སྦེ་ར་རེ་རེ་བཞིན་དུ་སྦེ་གསུངས་ཏེ་ཏེ་ནཱ་ལུ་ཏེ་དྲི་བ་ཞུ་སྟེ་གིས་སྦེ་ཏེ་མི་མང་ལུ་ཏེ་ཁ་གསལ་གནང་མནོ་བའི་གི་རེ་བ་ཡོད་ཞུ་ནི་ལགས། ད་ལྟོ་གི་ནང་ལུ་ད་ཤེས་རྟོགས་ནང་ལུ་འགྱོ་གེ་ལགས། ད་ནཱ་བུ་གིས་ད་འདི་ནང་ལུ་ཞིབ་དཔྱད་འབད་དྲི་ལན་འབདཝ་ད་ལུ་ད་ཤེས་རྟོགས་འདི་ཚུ་ད་ག་ར་ཞུ་བ་ཅིན་ཞུ་ཡང་མི་ཚར་ལགས། ད་ཁག་ཆེ་ཏོག་ཏོ་རེ་སྦེ་ལགས། ད་དང་པ་འདི་ར་ང་བཅས་ཀྱི་མཐོང་སྣང་འདི་ག་ཅི་བྱུང་ཡི་ཟེར་བ་ཅིན་ལགས། ཏེ་ང་བཅས་ཀྱིས་འབྲེལ་བ་འཐབ་འབདཝ་ད་ལུ་མཐོང་སྣང་དང་པ་འདི་ར་ཏེ་ང་བཅས་ཀྱི་ད་རེས་གཞུང་གིས་ཏེ་ཧེ་མ་གཞུང་འབད་དེ་འབད་རུང་འདྲ་ད་རེས་གཞུང་འབད་དེ་འབད་རུང་འདྲ་མ་བཟོད་པའི་རྨ་ཆ་ཡང་རྩ་བ་ལས་ཞུཝ་མེན་ལགས། ཏེ་ང་བཅས་ར་གི་ལེགས་བཅོས་ཀྱི་འགྱུར་བ་འདི་ལེ་ཤ་ཅིག་ར་གཟིགས་གནང་ནུག་ཟེར་ཞུ་ནི་སྦེ། ལེགས་བཅོས་ཀྱི་འགྱུར་བ་གཟིགསཔ་ད་ལུ་ད་ལྟོ་སྟབས་མ་བདེཝ་སྦོམ་ཤོས་འདི་ར་ག་ཅི་འདུག་ཟེར་བ་ཅིན་ང་བཅས་ར་ལག་ཤེས་སྦྱོང་བརྡར་གྱི་ནང་ལུ་མི་གི་མནོ་བསམ་བཏང་ཐངས་འདི་ཏེ་ང་བཅས་ར་གིས་བསྒྱུར་བཅོས་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་མནོ་བསམ་བཏང་ཐངས་འདི་ག་དེ་སྦེ་འདུག་ཟེར་བ་ཅིན་མང་ཤོས་ཅིག་ར་ཏེ་ཁོང་གིས་ཝའི་ལག་ཤེས་སྦྱོང་བརྡར་ནང་ཡོད་མི་ཨ་ལུ་ཚུ་འདི་མ་པ་ལས་ཉམ་ཆུང་མ་ཤེས་པའི་བཟུམ་སྦེ་ཏེ་ཨ་ནི་བཟུམ་གྱི་གོ་བ་ལེནམ་ད་ར་ཏེ་སྟབས་མ་བདེཝ་འདི་ཨ་ནཱ་ལས་བྱུང་ནུག་ཟེར་ཞུ་ནི་སྦེ། ཨ་ནི་ཚུ་གི་གནས་སྟངས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཁོང་གིས་ནཱ་ལས་མར་ཐོབ་ལམ་ལས་འགོ་བཟུང་སྟེ་གིས་སྦེ་ཏེ་ང་བཅས་ར་གིས་ལེགས་ཤོམ་སྦེ་སྒྲིག་དགོཔ་འདུག་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ན་གཞོན་སྤྲོ་བ་སྐྱེ་མི་ཡང་གནམ་མེད་ས་མེད་ང་བཅས་ར་གི་མིན་འདུག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཏེ་སློབ་གྲྭ་གི་ནང་ལུ་ད་དཔེར་ན་དཔེ་སྦེ་ཞུ་དོ་འདྲཝ་ཅིག་འབད་བ་ཅིན་ལགས། 2013 དང་14 གི་བར་ན་ལུ་ཏེ་ཕར་སློབ་གྲྭ་བརྒྱད་ཀྱི་ནང་འཁོད་ནང་ལུ་དགོཔ་འདི་སློབ་ཕྲུག་དགོཔ་འདི་ཧ་ལམ་740 དེ་ཅིག་མས་ལགས། ཏེ་ཕར་འཛུལ་ཞུགས་འབད་བར་འོང་མི་འདི་470 དེ་ཅིག་ཨིན་པས། ཏེ་ཨ་ནི་བཟུམ་གྱི་གནས་སྟངས་བལྟ་འབདཝ་ད་ལུ་ཨ་ནི་འདི་ལེགས་བཅོས་མ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ང་བཅས་ར་གི་ལག་རྩལ་དང་རིག་རྩལ་ཡོད་མི་ན་གཞོན་འདི་ཚུ་ང་བཅས་ར་རྒྱལ་ཁབ་ཀྱི་ནང་ཏེ་སྡོད་ནི་འདི་ཕར་སྦེ་ར་བཞག་ཕྱི་ཁར་འགྱོ་ནི་གི་ལམ་འདི་ཁོང་གིས་འཚོལ་ནི་མས་ཟེར་བའི་གི་ཉེན་ཁ་སྦོམ་སྦེ་ར་མཇལ་ཡི་ལགས། ཏེ་ཨ་ནི་བཟུམ་གྱི་མཐོང་སྣང་བལྟ་འབདཝ་ད་ལུ་ཏེ་གཅིག་འདི་ང་བཅས་ཀྱི་མཐོང་སྣང་ནང་ལུ་དེ་ལས་སློབ་དཔོན་ཚུ་གི་སློབ་དཔོན་ཚུ་གི་སློབ་སྟོན་པ་ཚུ་གི་གནས་སྟངས་བལྟ་སྟེ་འབད་དེ་འབད་རུང་ར་ཁོང་གི་གནས་ཚད་ང་བཅས་ཀྱིས་ཅིག་ཞུ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་སྦོམ་ཤོས་ཅིག་ར་ཁོང་གི་ཁྱད་རིག་གོང་འཕེལ་བཏང་ནི་ལུ་ཏེ་ང་བཅས་ར་གིས་རྒྱབ་སྐྱོར་ལེགས་ཤོམ་སྦེ་ཕུལ་མ་ཚུགས་པས་ལགས། དང་པམ་འདི་སློབ་གྲྭ་བརྒྱད་ཀྱི་ནང་ལུ་ད་ལྟོ་སྦྱོང་བརྡར་གྱི་སློབ་སྟོན་པ་ག་དེ་ཅིག་འདུག་ཟེར་བ་ཅིན་153 དེ་ཅིག་འདུག་ལགས། 153 གྱི་ནང་ལས་མཐོ་རིམ་ཤེས་ཚད་ཡོད་མི་འདི་ཁོང་30 དེ་ཅིག་མས་ལགས། དེ་ལས་ཨ་ནི་ནང་འཁོད་ནང་ལས་ཡང་ད་རུང་ར་ཁོང་ར་གི་ཤེས་ཚད་འོག་མ་ཌིཔ་ལོ་མ་ཟེརཝ་མས་ལགས། ཨ་ནི་ཡོད་མི་འདི་ཏེ་ཁོང་ར་100 ལྷགཔ་ཅིག་འདུག་ལགས། ཏེ་ཨ་ནི་གི་གནས་སྟངས་འདི་ཚུ་བལྟ་འབདཝ་ད་ལུ་ང་བཅས་ཀྱི་མཐོང་སྣང་སྦོམ་ཤོས་ཅིག་ག་ཅི་འདུག་མཐོང་ཅི་ཟེར་བ་ཅིན་ལས་ཁུངས་ཀྱི་ནང་ལུ་དཔེར་ན་འབད་བ་ཅིན་ད་ཁོང་ར་གི་སྦྱོང་བརྡར་སྤེལ་ཁང་གི་ནང་ལུ་ད་ཕར་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་བཟོ་རིག་པ་དགོ་ནི་མས་པ་ལགས། བཟོ་རིག་ཏེ་ཨ་ནི་སྤྲོ་བ་དང་འདོད་ཏེ་ཧེ་མ་ལས་ཨ་ནི་ལག་ལེན་ཉམས་མྱོང་ཡོད་མི་མི་འདི་ད་ང་བཅས་ར་གི་གནས་སྟངས་ཅིག་བལྟ་འབདཝ་ད་ལུ་ཨ་ནི་བཟུམ་གྱི་གནས་ཚད་ནང་ལུ་ཡང་ཏེ་སློབ་དབུ་འཛིན་འདི་ཚུ་འབད་དེ་འབད་རུང་ར་ཏེ་ཁོང་ར་ཏེ་འཕྲུལ་རིག་གི་ཏེ་མི་ངོམ་རྒྱབ་ཁུངས་ཨ་ནི་མེད་པ་ལུ་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་ཁོང་གིས་མི་བཟོད་པའི་མེ་ལྕེ་ཡང་ཟེར་མེན་པར་ཨ་ནི་གིས་ཏེ་ཨ་ལུ་ན་གཞོན་ཚུ་གི་དཔེ་ལྟ་ས་གི་ཏེ་སློབ་དཔོན་ཅིག་ངོ་མ་སྦེ་ཁོང་གིས་མཐོང་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཕར་ཡོད་མི་འདི་ད་སྡེ་རིམ་འབད་བ་ཅིན་གཞུང་གིས་ང་བཅས་ར་གི་ད་ལྟོ་ཧེ་མ་གི་གོ་རིམ་གྱི་ཨ་ནི་ཡོད་སྨོ་ལགས། གནས་ཚད་ཅིག་ཏེ་ད་ཨ་ནི་ཁོང་གི་སུ་པར་སི་ཊག་ཅར་ཟེར་མས་ཀེ་ཊ་གོ་རི། ད་ཨེསི་ཀེ་ཊ་གོ་རི་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་སློབ་དཔོན་འདི་ཚུ་འབད་རུང་འབད་རུང་མང་ཤོས་ཅིག་ར་ཁོང་ཨེསི་ཀེ་ཊ་གོ་རི་ནང་ལུས་ནུག་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ཞི་གཡོག་ལྷན་ཚོགས་ཀྱི་གཞི་བཀོད་ཀྱི་ནང་ལས་ཏེ་ང་བཅས་ཀྱི་ངོས་འཛིན་འདི་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ར་གི་མཐོ་རིམ་ཤེས་ཚད་ཀྱི་ལག་ཁྱེར་ཡོད་མི་རྐྱངམ་ཅིག་ལུ་ངོས་འཛིན་བྱུང་ནུག་པ་ལགས་མང་ཤོས་ར། ཏེ་ཨ་ནི་ངོས་འཛིན་འབད་འབདཝ་རྐྱངམ་ཅིག་གིས་ཨ་ལུ་ཚུ་སྤྲོ་བ་སྐྱེ་ཚུགས་ནི་མས་ཟེར་བ་ཅིན་ཨ་ནི་གི་གནས་སྟངས་ཚུ་ཡང་སྟབས་མ་བདེཝ་སྦོམ་སྦེ་ར་མཇལ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གཅིག་འདི་དེ་ལས་ད་ལྟོ་ལཱ་འབད་བའི་གི་སྐབས་སུ་ལུ་ཏེ་རོགས་ཁོང་ར་འཕྲུལ་རིག་སྤེལ་ཁང་ནང་ཡོད་མི་སློབ་ཕྲུག་ཚུ་ཏེ་ཁོང་གི་གནས་སྟངས་འདི་ཏེ་ཁོང་ར་ལག་པ་གིས་ལཱ་འབད་ནི་འདི་བརྒྱ་ཆ་ལས་འབད་བ་ཅིན་ཁོང་གི་བརྒྱ་ཆ་80 དེ་ཅིག་མས་ལགས། དེ་ལས་ཐིའོ་རི་ཀི་ལཱསི་འདི་ཁོང་གི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20 དེ་ཅིག་ར་ཨིན་པས་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཅིག་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཁོང་གི་ངོས་འཛིན་འདི་ཁོང་ར་གི་ལག་ཤེས་ཀྱི་ཡོན་ཏན་ལུ་རིག་རྩལ་ལུ་མ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ང་བཅས་ར་གིས་ཨིན་རུང་མེན་རུང་ཏེ་ཁོང་ར་གི་ཏེ་ལག་ཤེས་ཀྱི་ལག་ཁྱེར་ལུ་རྐྱངམ་ཅིག་ད་དཔེར་ན་འབད་བ་ཅིན་ཐིའོ་རི་གི་ལག་ཁྱེར་ལུ་རྐྱངམ་ཅིག་གནས་སྟངས་འདྲཝ་ཅིག་འབད་བ་ཅིན་ཨ་ནི་གིས་སྟབས་མ་བདེཝ་ཏེ་སྦོམ་སྦེ་ར་འབྱུང་ནི་གི་ཏེ་ཉེན་ཁ་ང་བཅས་ར་གིས་མཇལ་ཟེར་ཞུ་ནི་སྦེ། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ང་བཅས་ཧོང་ཏོ་ལས་ཏེ་དོན་ཆེ་སྦེ་ཨ་ནི་ཞིབ་འཚོལ་འབད་དགོ་མི་ཡང་ཨ་ནི་གི་གནས་སྟངས་འདི་ཚུ་ལེགས་ཤོམ་སྦེ་མཐོང་སྣང་ལེགས་ཤོམ་སྦེ་བྱུང་ཞིནམ་ལས་ཏེ་ང་བཅས་ཀྱིས་གྲོས་འདེབས་ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཕུལ་ཚུགས་ནི་གི་དོན་ལུ་ཏེ་མཐོང་སྣང་ཏེ་ང་གིས་ག་ར་མ་ཞུ་ལགས། ག་ཅི་སྨོ་ཟེར་བ་ཅིན་བཅུད་བསྡུས་ཏེ་སྦེ་ལགས། ཨ་ནེམ་ཅིག་ང་བཅས་ར་གིས་ཏེ་ཨ་ནེ་སྦེ་མཇལ་ཟེར་ཞུ་ནི་སྦེ། ལགས་སོ། དོན་དག་འཕྲོ་མཐུད་དེ་ད་རུང་ཁྱེད་རང་གི་ཁ་ཐུག་ལས་ཞུ་ནི་ཡོད་རུང་ལགས། ལགས། ཏེ་མཐོང་སྣང་ད་ཁ་སྐོང་སྦེ་ཞུ་བ་ཅིན་གཅིག་འདི་ད་ལྟོ་མ་པ་ང་གིས་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་ད་ལྟོ་ཚུན་ཚོད་ཏེ་ཕྱག་ལཱ་འདི་མ་གནངམ་འདི་མེན་པས་གནང་ནུག། ཨིནམ་ད་ལུ་གྲུབ་འབྲས་ཐོན་མ་ཚུགས་མི་གི་གཅིག་འདི་ག་ཅི་ཨིན་མས་ག་ཟེར་བ་ཅིན་ཏེ་འདི་སྒང་གི་ད་སྲིད་བྱུས་ལེགས་བསྒྱུར་འབད་བའི་སྐབས་འདི་ལུ་ཏེ་གཅིག་འདི་སྲིད་བྱུས་གཙོ་བོ་གཅིག་འདི་ང་བཅས་འཕྲུལ་རིག་དང་ལག་རྩལ་གྱི་ཏེ་ཤེས་ཚད་གཞི་བཀོད་ཟེར་ཅིག Bhutan Vocational Qualification Framework ཟེར་ཨ་ནི་ཅིག་བཙུགས་ཡི་ལགས། ཏེ་ཨ་ནི་བཙུགས་དགོ་མི་གི་དོན་དག་ངོ་མ་གཅིག་འདི་ད་གཉིས་སྦེ་ཁག་གཉིས་སྦེ་ཡོད་ལགས། ད་ཨ་ནི་གི་དམིགས་དོན་འདི་དང་པམ་འདི་ཏེ་ང་བཅས་ཀྱི་འཕྲུལ་རིག་དང་ལག་ཤེས་ཤེས་ཡོན་སྦྱོང་བརྡར་གྱི་འདི་ད་མིང་གཏམ་དང་ད་ཨ་ཙི་ཅིག་ཨ་ནི་འདི་ཚུ་ཡར་དྲག་བཏང་ནི་གི་ཁྱབ་སྤེལ་འདི་ཚུ་ཡར་དྲག་བཏང་ནི་གི་གཅིག་ད་ཨ་ནི་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་སྤུས་ཚད་དང་ལྡན་ཏོག་ཏོ་སྦེ་བཟོ་ནི་གི་གཅིག་དང་ཏེ་གཉིས་པ་ཟེརཝ་ད་ལུ་ཏེ་ལག་རྩལ་པ་འདི་ཚུ་ཏེ་དཔེར་ན་འབད་བ་ཅིན་ད་རིས་བཟུམ་ཅིག་འབད་བ་ཅིན་ད་འདི་སྒང་གི་ཡང་དེ་སྦེ་གནས་སྟངས་ཨ་ནེ་སྦེ་ར་སྡོད་ཡི་ལགས། ཏེ་དཔེ་བཟུམ་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་རེས་ཆུ་དུང་གི་བཟོ་མི་ཅིག་ཏེ་ད་པ་ལམ་བར་ཟེར་སྨོ་ལགས། ལགས། ད་ཨ་ནི་འདི་ཏེ་འགོ་བཙུགས་པའི་སྒང་ལས་ར་ཏེ་རོགས་མི་ཚེ་གཅིག་ནང་ལུ་ར་ཏེ་ཆུ་དུང་བཟོ་མི་ཟེར་ཅིག་ར་ཨ་ནི་སྦེ་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཡར་ཏེ་ལཱ་གཡོག་གི་ཐད་ལས་འབད་རུང་ར་ཡར་འགྱོ་ནི་གི་མདུན་ལམ་འདི་ཧིང་སངས་ས་སྦེ་མེདཔ་སྦེ། དེ་ལས་འདི་ཐོག་ཁ་ལུ་ཏེ་རང་གི་ལག་རྩལ་གྱི་ཁྱད་ཆོས་འདི་ག་དེམ་ཅིག་ཡོད་དེ་འབད་རུང་ར་འདི་གིས་གནམ་མེད་ས་མེད་རང་གི་ད་ག་ཅི་ལོ་གླ་ཐིག་ཨིན་དེ་འབད་རུང་ར་ཏེ་དངུལ་ཕོགས་ཨིན་དེ་འབད་རུང་ར་ག་ནི་ཡང་གནམ་མེད་ས་མེད་ཁྱད་པར་མེདཔ་སྦེ། ཏེ་ཨ་ནི་བཟུམ་ཅིག་སྦེ་འབདཝ་ད་ལུ་གནས་སྟངས་འདི་ལས་བརྟེན་ཏེ་གིས་ཏེ་རོགས་མི་འདི་ཚུ་གིས་འབད་ཟེར་ཅི་རུང་ར་ཏེ་རོགས་ཏེ་ཨ་ནི་བཟུམ་གྱི་ལག་རྩལ་དང་འབྲེལ་བའི་གི་གཡོག་གི་གོ་སྐབས་འདི་ཚུ་ནང་ལེན་ནི་གི་སྤྲོ་བ་ཞན་ཤོས་ཅིག་མེན་ན་ཟེར། ཏེ་ཨ་ནི་གི་ཁྱད་ཆོས་བཟོ་ནི་གི་དོན་ལས་འདི་པར་བརྐྱབས་ཏེ་གིས་བཟོ་བཟོཝ་ཨིན་མས་ལགས། ལགས། ཏེ་ཨིནམ་ད་ལུ་ཏེ་ཨ་ནི་འདི་ཚུ་ཏེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ཨ་ཙི་ཅིག་ང་བཅས་ཀྱི་གོམ་པ་མདུན་དུ་སྤོ་ནི་གི་གོ་སྐབས་མ་བྱུང་ག་ཟེར་ཨིན་ལགས། ཏེ་ད་རེས་ང་བཅས་ཀྱིས་ལེགས་ཤོམ་སྦེ་ཏེ་དབྱེ་ཞིབ་འབད་བལྟཝ་ད་ལུ་ཏེ་མ་པ་འཆར་གཞི་དང་དེ་ལས་དམིགས་དོན་འདི་ཚུ་ག་ར་ཡོད་དེ་འབད་རུང་ར་ཕྱག་ལཱ་འདི་གནང་ནུག་ལགས། ད་BBQFགི་ཕྱག་ལཱ་འདི་གནང་ནུག་ལགས། གནངམ་ད་ལུ་དེ་འབདཝ་ད་ལུ་ཕྱག་ལཱ་གནངམ་ད་ལུ་ཏེ་དམིགས་དོན་འདི་ག་ཅི་ལས་བརྟེན་ག་ཅི་འདི་ཨིན་ག། ཏེ་ཕྱག་ལཱ་གནངམ་ད་ལུ་ཨ་ནི་དམིགས་པ་འདི་སྒྲུབ་ནི་གི་དོན་ལས་ག་དེ་སྦེ་ག་བཟུམ་འབད་དགོ་པས་ག། ཏེ་ཨ་ནི་གཉིས་ཁ་སྟབས་མ་མཐུན་མི་གི་ཅིག་ང་བཅས་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ང་བཅས་ཀྱི་ད་ལྟོ་ཡོད་པའི་གི་དཀའ་ངལ་ད་ང་བཅས་ཨ་ནི་མདོར་བསྡུ་སུ་ཅིག་ཞུ་བ་ཅིན་ཏེ་དཀའ་ངལ་ཐོན་མི་འདི་ཡང་ཏེ་མ་པ་ཏེ་དམིགས་པ་བསྐྱེད་མི་དང་ད་ཕྱག་ལཱ་གནངམ་ད་ལུ་འདི་སྟབས་མ་མཐུནམ་གི་ཅིག་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་ཅིག་ལགས་ད་ལྟོ་ཁྱད་ལྡན་གྱི་འཐུས་མི་གིས་ཞུ་དོ་བཟུམ་སྦེ་ར་ད་ཐབས་ཤེས་དང་ཏེ་འཆར་གཞི་གི་འདི་ཚུ་ཏེ་ལས་རིམ་འདི་ཚུ་ལེ་ཤ་ར་བརྩམས་ཏེ་གིས་སྦེ་ཕྱག་ལཱ་མ་གནངམ་མེན་པས། ཏེ་གནང་ནི་འདི་གནང་ནུག་ཟེར། འདི་འབདཝ་ད་ཟེརཝ་ད་ལུ་ཏེ་དྲང་སྟེ་ར་ཞུ་དགོ་ལགས། ད་མ་པ་ནཱ་བྱོན་མི་གཉིས་ཀྱིས་འདི་མི་མང་ལུ་ཞུ་སྟེ་ཕྱག་ལཱ་གནང་ནུག་ཟེར། གནང་མི་འབད་བ་ཅིན་རྡོག་རྡོག་རིལ་རིལ་སྦེ་གྲུབ་ཅི་ཟེར་ཐོན་འོང་ནི་ཨིན་མས། ད་ལོ་དང་ལོ་ལས་ཅིག་འདི་གིས་སྦེ་ཡར་སོངམ་ཨིན་མས། ཨིན་དེ་ག་ར་འབད་རུང་འདི་ཚུ་ཏེ་སྟབས་བདེ་མ་བདེཝ་ག་ཅི་ལས་བརྟེན་ཏེ་ག་མཐའ་མཇུག་ཁར་འབདཝ་ད་ལུ་ག་ར་གིས་མ་དངུལ་ཟེར་མི་འདི་མ་དངུལ་སྐོར་ལས་ང་ད་མ་འཕྲོ་མཐུད་དེ་ཞུ་གེ་ཞུ་ནི་ལགས། ད་ཅི་ནཱ་ཁྱད་ལྡན་གྱི་ཐོག་ལུ་ཁྱད་ལྡན་འཐུས་མི་ལུ་ར་ད་འཕྲོ་མཐུད་དེ་ཅིག་ཞུ་དགོ་ནི་མས་ལགས། ད་ཅི་ནཱ་བུ་གིས་ད་ཅི་ནཱ་ལུ་ཞུ་འབདཝ་ད་ལུ་ང་བཅས་ཀྱི་འཕྲུལ་རིག་དང་ད་ལག་ཤེས་ཀྱི་ནང་ལས་མཐར་འཁྱོལ་མི་འདི་ཚུ་ལུ་ད་མིང་གཏམ་ད་ཁོང་དེ་ལས་སྤྱིར་བཏང་མི་མང་གིས་ཁོང་ལུ་མནོ་ཐངས་ད་བསམ་སྤྱོད་འདི་ཚུ་བསྒྱུར་བཅོས་འབད་ནི་ཟེརཝ་ད་ལུ་ད་འདི་ད་རེས་ནངས་པ་གི་ལོ་རྒྱུས་མེནམ་འདི་ག་ར་གིས་མཁྱེན་ཞུ་ནི་ལགས། ད་འདི་འབད་དགོཔ་བཟོ་དགོཔ་འདྲཝ་ཅིག་འབད་བ་ཅིན་ད་ཁོང་ར་གི་གནས་རིམ་འབད་རུང་ར་གྲེཌ་འབད་རུང་ཡར་སྦེ་ཏེ་ཕུལ་དགོཔ་དང་གནང་དགོ་པའི་གི་ལོ་རྒྱུས། ཐོབ་ལམ་འབད་རུང་ར་ཏེ་ཁོང་ར་གིས་ཡར་ཏེ་གཞན་མི་དང་ཕྱདཔ་ད་ལུ་དུམ་གྲ་ཅིག་ཏེ་ལག་རྩལ་འབདན་ལུ་བརྟེན་ཏེ་གིས་སྦེ་སྦོམ་སུ་ཅིག་སྤྲོད་དགོ་པའི་གི་ཏེ་ང་གིས་ཏེ་ཚོར་སྣང་དེ་སྦེ་ར་བྱུང་འདུག། ཨ་ནི་འབདཝ་ད་ནཱ་བུ་གིས་འདི་ནང་ལུ་ཤེས་རྟོགས་ནང་ག་དེ་སྦེ་བྱུང་ཡི་ག་ཟེར་མི་ལགས་ཞིབ་ཅིག་འབདཝ་ད་ལུ་ད་འདི་ནཱ་བུ་གིས་ཞིབ་ཅིག་འབད་དེ་གིས་འབདཝ་ད་ལུ་ད་གཞུང་ལུ་ཕུལ་བ་ཙམ་ཅིག་མེན་པར་འདི་དང་འཁྲིལ་གྱི་འབད་བ་ཅིན་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་དགོ་ནི་མས། དེ་ཚུ་ཐུགས་བཞེད་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ད་གླ་འཐུས་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ད་ཨ་ནི་BBQFགི་གཞི་བཙུགས་དགོ་མི་ཅིག་འདི་འདི་གི་དཀའ་ངལ་སེལ་ཐབས་ཀྱི་ཨིན་ལགས། ད་ཨ་ནི་འདི་ག་དེ་སྦེ་སེལཝ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ད་ཁོང་གི་ལག་རྩལ་དང་འཁྲིལ་བའི་གི་སྡེ་རིམ་ཏེ་སྡེ་རིམ་འབད་བ་ཅིན་སྡེ་རིམ་དང་པ་ལས་ཡིབ་ཅིག་སྡེ་རིམ་ཁག་ལྔ་སྦེ་བཟོ་སྟེ་གི་ཡོད་ལགས། ཏེ་སྡེ་རིམ་དང་པ་འདི་ཏེ་རྒྱལ་ཡོངས་ལག་ཁྱེར་སྡེ་རིམ་དང་པ་ཟེར་ལགས། ཏེ་རྒྱལ་ཡོངས་ལག་ཁྱེར་སྡེ་རིམ་གཉིས་པ་དེ་རེ་སྡེ་རིམ་གསུམ་པ་དེ་ལས་རྒྱལ་ཡོངས་མཐོ་རིམ་འོག་མའི་གི་སྡེ་རིམ་དང་པ་དང་གཉིས་པ་ཟེར་ཡོད་ལགས། ད་ཨ་ནི་འདི་བཟོ་དགོ་མི་འདི་ཁ་གསལ་སྦེ་ཞུ་བ་ཅིན་ལགས། ཏེ་ལག་ཁྱེར་དང་པ་གི་སྡེ་རིམ་དང་པ་ནང་ལུ་ཞུ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་འདི་ད་ཨ་ཙི་ཅིག་ཏེ་ཁྱད་རིག་ཨ་ནི་ལག་རྩལ་གྱི་ཁྱད་རིག་འདི་འབྲིང་སྦེ་ཏེ་སེ་མི་སི་ཀིལ་ཟེརཝ་མས་ལགས། ད་ཨིང་སྐད་ནང་ཞུ་བ་ཅིན། དེ་ལས་སྡེ་རིམ་གཉིས་པ་ནང་ལྷོད་པ་ཅིན་ཏེ་ཁྱད་ཆོས་ཅིག། དེ་ལས་སྡེ་རིམ་གསུམ་པ་ལྷོད་པ་གི་ཏེ་རོགས་གནམ་མེད་ས་མེད་ཁྱད་ཆོས་ཡོད་པའི་གི་ད་ཆུ་དུང་གི་བཟོ་ནི་ཨིན་པ་ཅིན་འདི་གི་ཁྱད་པར་ལགས། ཏེ་ད་རིས་འགོ་བཙུགསཔ་ད་ལུ་ཏེ་སང་ཕོད་གཞེས་ཕོད་འབདཝ་ད་ལུ་རང་ལག་རྩལ་གྱི་ཁྱད་ཆོས་འགྱོཝ་ད་ལུ་དེ་ལས་སྡེ་རིམ་གྱི་ཡར་ཡར་འགྱོ། དེ་ལས་སྡེ་རིམ་འདི་ག་དེམ་ཅིག་ཡོདཔ་ག་ཨ་ནི་དང་རིགས་བསྒྲེས་ཏེ་གིས་དེ་ལས་དངུལ་ཕོགས་དང་ཏེ་གླ་འཐུས་ཡང་ཨ་ནེ་སྦེ་བཟོ་དགོ་པས་ལགས། ད་རིས་འབདཝ་ད་ལུ་འདི་བཟོ་མ་ཚུགས་པས་ཟེར་ཞུ་ནི་ལགས། ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཞིབ་འཚོལ་ནང་ལུ་ཡང་ཐོན་ཏེ་འདུག། ད་རིས་ང་བཅས་སྦྱོང་བརྡར་སྤེལ་ཁང་ནང་ལས་ད་བཟོ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ད་ལྟོ་ལཱ་གཡོག་ནང་འཛུལ་མི་ཆ་ཁྱབ་ཀྱིས་ད་ཨ་ནི་སྦེ་འབདཝ་ད་ལུ་མང་ཤོས་ཅིག་ད་ཡིབ་ཅིག་བརྒྱ་ཆ་ལས་བཅད་པ་ཅིན་70དེ་ཅིག་70ལྷག་ཙམ་དེ་ཅིག་གིས་ཏེ་ཁོང་གི་གླ་འཐུས་འདི་ག་དེམ་ཅིག་ཐོབ་མས་གོ་ཟེར་བ་ཅིན་ཏེ་མཐོ་ཤོས་ར་10000་ཨིན་མས་ལགས། ཏེ་ག་ཅི་ལོ་ཟླཝ་རེ་ཅིག་ལུ། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ཀྱི་ཅིག་ཏེ་དམིགས་ཡུལ་འདི་ག་ཅི་ཨིན་ན་ཏེ་ལག་ལེན་འཐབ་ད་ལུ་ཏེ་ག་ཏེ་ཏེ་ཐོནམ་ཨིན་ན་ཅིག་ཐོན་ཡི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་གཞན་འདི་ག་ཅི་ལོ་སྔོན་མ་ལས་ར་ཏེ་ཨ་ནི་བཟུམ་ཏེ་BVQF་ཟེར་མི་འདི་ང་བཅས་ཀྱིས་ལག་ལེན་འཐབ་དགོ་པ་ཅིན་འདི་ག་ཅི་ག་ཅི་ར་ཏེ་ལྕོགས་གྲུབ་ག་ཏེ་ར་ག་ཅི་ལོ་བཟོ་དགོཔ་ཨིན་ན་ཏེ་ག་ཅི་བཟུམ་ཅིག་ཞབས་ཏོག་བཟོ་དགོཔ་བྱིན་དགོཔ་ཨིན་ན་འདི་ཚུ་ག་ར་ཧིང་སངས་ས་སྦེ་འདི་སྒང་ལས་ར་བཀོད་དེ་ཡོད་ལགས། ཏེ་དཔེར་ན་འབད་བ་ཅིན་སློབ་སྟོན་པ་འདི་ཚུ་འབད་དེ་འབད་ས་ཅིག་རུང་ཨ་ནི་འདི་ཚུ་གི་ལྕོགས་གྲུབ་ཡར་དྲག་བཏང་ནི་གི་དང་སྦྱོང་བརྡར་འཕྲལ་འཕྲལ་བྱིན་ནི་གི་ཏེ་ཨ་ནི་གི་ཞབས་ཏོག་གི་ཏེ་སྡེ་ཚན་ཅིག་ཡང་བཟོ་སྟེ་གི་ཡོད་ལགས། ད་རེས་འབདཝ་ད་ལུ་ཨ་ནི་ཡང་ཡར་རྒྱས་གོང་འཕེལ་བཏང་མ་ཚུགས་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ཕར་བཞག་དེ་ལས་ཏེ་ཆོས་ཚན་དང་ཨ་ནི་རྩ་གཞུང་གཞན་ནི་ཨ་ནི་འདི་ཚུ་ག་ར་ཁྱད་ཆོས་བཟོ་དགོ་པས་ལགས། དེ་འབདཝ་ད་ལུ་ད་ལོ་མང་རབས་ཅིག་ཡར་སོང་ལགས། ད་ཨ་ནི་ཨིན་དེ་འབད་རུང་ད་སྡེ་ཚན་འདི་ད་རེས་འབདཝ་ད་ལུ་ཏེ་གནམ་མེད་ས་མེད་ཡར་དྲག་བཏང་མ་ཁྱོན་པའི་མཐའ་མ་ལུ་ཏེ་མི་ངོམ་ཡང་གནམ་མེད་ས་མེད་ཅིག་མར་ཕྱག་ལཱ་གནང་མི་མེདཔ་སྦེ་ར་ཨ་ནི་སྦེ་ཡར་སོང་འདུག་ལགས། ཏེ་ཨ་ནི་འགྱོ་མི་འདི་ག་ཅི་ལས་བརྟེན་ཏེ་སྨོ་ང་བཅས་ཀྱིས་ཅིག་མཐོང་སྣང་འདི་ག་ཅི་བྱུང་ཡི་ག་ཟེར་བ་ཅིན་ཏེ་ག་ར་གཞུང་གཡོག་གི་འོག་ལུ་ཨིན་མས་པ་ལགས། གཞུང་གཡོག་གི་འོག་ལུ་འབདཝ་ད་ལུ་ཁོང་ཕྱག་ལཱ་གནངམ་ད་ཡང་ཏེ་ག་ར་གཞུང་གི་གཞུང་གཡོག་གི་ལམ་ལུགས་དང་འཁྲིལ་ནི་འཁྲིལ་དགོཔ་སྦེ་འབདཝ་ད་ལུ་དེ་འབདཝ་ད་ལུ་ཁོང་གི་ཞབས་ཏོག་འདི་ཏེ་དུས་དང་བསྟུན་ཏེ་གི་ད་དུས་དང་དུས་ཚོད་ཀྱི་བྱིན་དགོཔ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ཊའིམ་ལི་འགྱོ་མ་ཚུགས་པའི་གི་འདི་ཨིན་མེན་ན་ཟེར་ང་བཅས་ཀྱིས་ཨ་ནི་སྦེ་ཚོར་སྣང་བྱུང་ཡི་ཟེར་ཞུ་ནི་ལགས། ཏེ་དོ་རུང་ཅིག་ཞུ་དགོ་པས། ཏེ་ཨ་ནི་འདི་ཚུ་ག་ར་ཏེ་ག་ཅི་ལུ་རག་ལསཔ་སྨོ་ཟེརཝ་ད་ལུ་འགོ་ཁྲིདཔ་ལུ་རག་ལསཔ་མེན་ན་ཟེར་ཅིག་ཡང་ང་བཅས་མནོ་བསམ་བཏང་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ང་བཅས་ད་ལྟོ་གི་ལཱ་གཡོག་ལྷན་ཁག་གི་འོག་ལུ་ཏེ་ལས་ཁུངས་གཉིས་འདུག་ལགས། ཏེ་ཨ་ནི་གི་ཏེ་འཕྲུལ་རིག་དང་ལག་ཤེས་ཤེས་ཡོན་སྦྱོང་བརྡར་གྱི་ཏེ་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་འགན་ཁུར་ཕོག་མི་འདི་ཨ་ནི་གཉིས་ཆ་ག་ར་ད་ཏེ་འཛིན་སྐྱོང་གི་ནང་ལུ་ཏེ་ང་བཅས་ཀྱི་མཐོ་ཤོས་འདི་ད་མདོ་ཆེན་ཨིན་མས། ད་མདོ་ཆེན་གྱིས་ད་ཨ་ནི་སྦེ་ང་བཅས་ཀྱིས་སྔོན་མ་ལས་ཨ་ནི་འགོ་བཙུགས་སྦེ་ཏེ་བལྟ་སྦེ་འབདཝ་ད་ལུ་ལོ་གསུམ་གསུམ་གྱི་ནང་འཁོད་ནང་ལུ་མདོ་ཆེན་རེ་རེ་སོར་ད་ནུག་ལགས། ཏེ་ཨ་ནི་སོར་བའི་གི་མཐའ་མ་ལུ་ཏེ་དེ་མ་ཚད་ལགས། དེ་བར་ན་ལས་ཏེ་མདོ་ཆེན་ཅིག་འགྱོ་སྦེ་དེ་ལས་གསརཔ་མ་ལྷོད་པའི་བར་ན་ཁོང་ཨ་ནི་སྦེ་ལུས་འདུག་ལགས། ཏེ་དེ་དཔེ་བཟུམ་སྦེ་ཞུ་ཡི་ལགས། དེ་དང་འདྲཝ་སྦེ་མ་པ་འདི་སྤྱིར་བཏང་འདི་ཏེ་མ་པ་ཨ་ནི་འདི་ག་ཅི་ལོ་ལག་ཤེས་འཕྲུལ་རིག་དང་ལག་ཤེས་ཤེས་ཡོན་སྦྱོང་བརྡར་ཟེར་མི་འདི་ད་ཨ་ཙི་ཅིག་སོ་སོ་སྦེ་ར་རོགས་ཁྱད་ཆོས་སོ་སོ་སྦེ་ར་བརྩི་དགོ་པའི་གི་འདི་གལ་ཆེ་དོ་བཟུམ་ཅིག་ར་ཨ་ནི་སྦེ་ང་བཅས་མཐོང་སྣང་བྱུང་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ཆེ་ཆེ་གི་འཐུས་མི་ལགས། ཅིག་ད་ཅི་ནཱ་གིས་ད་ཞུ་དོ་བཟུམ་སྦེ་ར་ཨིན་མས་ལགས། ད་ང་བཅས་ཀྱི་འཕྲུལ་རིག་དང་ལག་ཤེས་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་ཕྲང་སྟེ་ར་ཞུ་བ་ཅིན་འདི་ནང་ལུ་དབུ་འཛིན་ལས་འགོ་བཙུགས་ཏེ་གི་དབུ་འཛིན་འོགམ་དང་འདི་ཚུ་མང་ཤོས་ཅིག་ར་ཏེ་ང་བཅས་ར་གི་སྤྱིར་བཏང་གི་མཐོ་རིམ་ཤེས་ཚད་མཐར་འཁྱོལ་མི་གི་མི་ངོམ་འདི་ཚུ་ཨིན་པའི་གི་ལོ་རྒྱུས་དང་ལ་ལུ་ད་འཕྲུལ་རིག་གི་ང་བཅས་ཀྱི་སློབ་སྟོན་པ་འབད་རུང་ར་འདི་ཚུ་ཡང་འབྲེལ་བ་མེདཔ་བཟུམ་སྦེ་གི་ཚོར་སྣང་ཅིག་དེ་སྦེ་ར་བྱུང་ཡི་ཟེར་ན། ད་ཨ་ནི་འབདཝ་ད་ནཱ་བུ་གིས་ད་དྲི་བཅད་རེ་འབད་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་འཕྲུལ་རིག་དང་ལྡན་པའི་གི་ཤེས་ཚད་ཡོད་མི་གི་མི་ངོམ་ར་མེདཔ་བཟུམ་སྦེ་གི་ཚོར་སྣང་ཡང་དེ་སྦེ་བྱུང་ནི་མས། ཏེ་ཡོདཔ་འདྲཝ་ཅིག་འབད་བ་ཅིན་སྤྱིར་བཏང་གི་ཤེས་ཚད་མཐོ་རིམ་ཤེས་ཚད་ཡོད་མི་འདི་ཚུ་ཏེ་འདི་ནང་ལས་ཕར་བཏང་དགོཔ་ཡང་མིན་འདུག། ད་ག་དེ་སྦེ་ཨིན་ན་ཟེར་མི་འདི་ཏེ་གྲུབ་འབྲས་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ད་ང་བཅས་ར་ལག་ཤེས་སྦྱོང་བརྡར་གྱི་ནང་ལུ་མི་ངོམ་ག་བཟུམ་འདུག་མནོ་ཟེར་བ་ཅིན་མང་མཐོ་ཤོས་འདི་ར་ང་བཅས་ར་རྒྱལ་ཁབ་ནང་ལུ་ཧེ་མ་ཏེ་གཙུག་ལག་འོག་མའི་ཤེས་ཡོན་མས་པ་ལགས་ཌིཔ་ལོ་མ་འདི། ཏེ་ད་ཁོང་མཐོ་ཤོས་ར་ཌིཔ་ལོ་མ་རྐྱབ་མི་ཡོདཔ་འབདཝ་ད་ལུ་དེ་ལས་ང་བཅས་ར་རྒྱལ་གཞུང་ཤེས་ཡོན་ལྷན་ཚོགས་ཀྱི་གཞུང་སྐྱོང་ཕྱོགས་བསྒྱུར་གྱི་ལས་རིམ་གྱི་ནང་ལུ་ཏེ་ODXSS་ཟེར་མས་ལགས་ཁོང་ར་གིས་འབད་བ་ཅིན། ཏེ་ཨ་ནི་གི་གཞི་བཀོད་ཀྱི་ནང་ལུ་ཁོང་གིས་འགྱུར་བ་འབདཝ་ད་ལུ་ཏེ་ཁོང་གིས་ད་ཨིན་རུང་མེན་རུང་ཤེས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ཁོང་གིས་གོ་ས་འབད་དེ་འབད་རུང་ཡར་ཨ་ནེམ་ཅིག་ལས་ཡར་འགྱོ་ནི་མི་འོང་ཟེར། ཏེ་ཁོང་གིས་སུ་པར་སི་ཊག་ཅར་ཟེར་མས་ལགས། ཨ་ནི་གི་གཞི་བཀོད་ཀྱི་ནང་ལུ་ཡང་ཏེ་ཁོང་ཧེ་མ་དབུ་འཛིན་སྦེ་སྡོད་དེ་འབད་དེ་འབད་རུང་ད་ལྟོ་ལོག་སྟེ་གིས་སྦེ་ཁོང་S ལེ་ཝེལ་ནང་འགྱོ་བའི་སྒང་ལས་ཏེ་གཞི་བཀོད་ཨ་ནི་ནང་ལས་ཁོང་དབུ་འཛིན་འབད་ནི་གི་ཐབས་ལམ་མིན་འདུག་པ་ལགས། ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན་པས། ད་དཔེ་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ཁོང་ད་ང་བཅས་ཀྱི་དཔེར་ན་འབད་བ་ཅིན་ཁོང་ཆོས་ཚན་འབད་དེ་འབད་རུང་ད་མཐོ་རིམ་ཤེས་ཚད་ཡོད་མི་འདི་30་དེ་ཅིག་ར་མས་པ་ལགས། དེ་ལས་ད་སློབ་དཔོན་ཚུ་འབད་དེ་འབད་རུང་མང་ཤོས་ར་ཏེ་ཨ་ནི་གཙུག་ལག་འོག་མའི་གི་ཨ་ནི་ཤེས་ཚད་ཡོད་མི་ཨིན་པས་ལགས། ཨ་ནི་བཟུམ་གྱི་གནས་སྟངས་ཅིག་བལྟ་འབདཝ་ད་ལུ་ཏེ་ད་ང་བཅས་ར་གི་ཡོདཔ་དང་མེད་པའི་གི་ལོ་རྒྱུས་མེན་པ་ལུ་ཏེ་བཙག་འཐུ་གི་ཁོང་གི་ལམ་ལུགས་བཟོཝ་ད་ལུ་ཏེ་ལམ་ལུགས་ནང་ལུ་གསལ་རི་རི་མ་ཚུད་པའི་གི་རྟགས་མཚན་ཅིག་མེན་ན་ཟེར་བའི་གི་ང་བཅས་ར་ཧོན་ཏོ་ལས་འདི་ཏེ་ཤེས་རྟོགས་ཨ་ནི་སྦེ་བྱུང་ཡི་ཟེར་ཞུ་ནི་སྦེ། ནི་འབྱུང་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་བཟོ་རིག་པ་མེད་འཕྲུལ་རིག་པ་མེད་ཟེར་བ་ཅིན་རྩ་དང་པོ་ལས་ར་མི་བདེན་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཏེ་འཕྲུལ་རིག་པ་དང་བཟོ་རིག་པ་གནམ་མེད་ས་མེད་མིན་འདུག། ཨིན་དེ་འབད་དེ་འབད་རུང་ར་ལག་ཤེས་སྦྱོང་བརྡར་ཟེར་མི་འདི་ཨ་ནི་གི་ཁྱད་ཆོས་ར་མ་འདྲཝ་ཅིག་ཨིན་ཟེར། ད་དཔེ་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ཁོང་ར་གིས་ཕྱག་ལཱ་གནང་སྟེ་གིས་སྦེ་ད་ཅི་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་པས་ལགས། ཁྱད་ཆོས་ཕྱོགས་བསྒྱུར་ཡར་སོངམ་འདྲཝ་ཅིག་འབད་བ་ཅིན་ཕར་དགོཔ་འདི་ཨ་ནི་ཁོང་གིས་དཔེ་ལྟ་ས་ཅིག་དགོ་ནི་མས་པ་ལགས། ཁོ་གི་ལཱ་འབད་ཐངས་འདི་མ་འདྲཝ་ཅིག་འདུག་ཟེར། ཁོ་གིས་ག་ཅི་གི་ཐད་ལས་འབད་དེ་འབད་རུང་ཏེ་འབདཝ་ད་ལུ་སྟབས་བདེ་ཏོག་ཏོ་ཤེས་པས་ཨ་ནི་ཨིན་པས་ཟེར་མི་འདི་ཏེ་མིག་གིས་མཐོང་ས་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གིས་འབད་དེ་འབད་རུང་ར་དཔེ་བལྟ་ས་འདི་ཨ་ནི་འགྱོ་ནི་མས་པ་ལགས། ཏེ་ང་ར་གི་ཧོངས་ཏོ་ལས་འདི་ད་ལྟོ་མི་ངོམ་མེདཔ་འདྲས་ཟེར་བ་ཅིན་མི་ངོམ་མེདཔ་འདི་རྩ་དང་སྤུ་ལས་ར་མི་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ད་ལུ་ཕར་ང་བཅས་ར་གིས་རྒེད་འོག་བཀོདཔ་ད་ལུ་རྒེད་སྡོད་ཁོང་ར་གིས་ཏེ་ཕར་གྱི་རྒེད་སྡོད་བཀོདཔ་ད་ལུ་ཏེ་ཕར་གྱི་ཚད་གཞི་བཟོ་ཐངས་ཀྱི་ནང་ལས་ཨ་ཙི་ཅིག་འགྱུར་བཅོས་ཡར་སོངམ་མེན་ན་ཟེར་བའི་གི་ཏེ་བསམ་འཆར་ཏེ་ང་ར་ཧོངས་ཏོ་ལས་ཨ་ནི་སྦེ་ཞུ་ནི་ཨིན་ལགས། ཏེ་ཨ་ནི་གི་གནས་སྟངས་འདི་ཚུ་བལྟ་འབདཝ་ད་ལུ་ཏེ་ང་བཅས་ར་གི་ན་གཞོན་འདི་ཚུ་བློ་སེམས་འགྱུར་བཅུག་དགོཔ་འདྲཝ་ཅིག་འབད་བ་ཅིན་ཁོང་གི་གནས་སྟངས་འདི་ད་ལྟོ་ཡོད་མི་ལས་ལེགས་ཤོམ་ད་ང་བཅས་ར་མང་ཤོས་ཀྱིས་ཐུགས་བསམ་བཞེསཔ་མས་པ་ལགས། ང་བཅས་རྒྱལ་ཡོངས་ཚོགས་སྡེ་གིས་ཨ་ནི་བཟུམ་གྱི་བསྐྱར་ཞིབ་འབད་ཞིན་ན་ཏེ་གཞུང་གིས་མ་ཉན་པ་ཅིན་ཨ་ནེམ་ཅིག་ར་ཨིན་པས་ཟེར་མི་འདི་ཏེ་ང་ར་གིས་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གི་དམིགས་ཡུལ་དང་ལྟ་བ་འདི་ཅིག་ཨིནམ་ང་བཅས་ཀུན་གྱིས་མཁྱེན་དགོ་པ་ལགས། དང་པམ་འདི་ཨ་ནི་འདི་ར་ང་བཅས་ག་ར་གིས་ཐུགས་ཁར་བསྣམས་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་གྲོས་འདེབས་ཕུལ་ཏེ་འབད་དེ་འབད་རུང་ར་ལཱ་འབདཝ་ད་སྟབས་བདེ་བ་ལགས། ཏེ་ང་བཅས་ཧོངས་ཏོ་ལས་འབད་དེ་འབད་རུང་ར་ཁོང་གིས་འབད་མ་ཚུགས་པའི་བཅའ་མ་ཚུགས་པའི་གྲོས་འདེབས་རྩ་སྤུ་ལས་མི་འཐོན་ལགས། ཏེ་གཅིག་འདི་ད་ཅི་ནཱ་གིས་གསུང་དོ་བཟུམ་སྦེ་ཨིན་པས། ང་བཅས་ར་གི་ཤེས་ཚད་ཁོང་གིས་གོང་འཕེལ་བཏང་ནི་གི་ཏེ་ལམ་ལུགས་གཞི་བཀོད་འདི་ཏེ་ལེགས་ཤོམ་མེད་པ་ལུ་བརྟེན་ཏེ་གིས་སྦེ་ཁོང་ཌིཔ་ལོ་མ་ནང་ལུ་ཏེ་ལོ་མང་ཡི་ཙོགས་ཅིག་འགྱོ་སྟེ་འབད་དེ་འབད་རུང་ཏེ་ཡང་ཅིན་གཞུང་གི་ཧོངས་ལུ་འདི་བཏང་ནི་གི་ལམ་ལུགས་ཅིག་མིན་འདུག་པ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཁྱད་རིག་ལྡན་པའི་གི་མི་ངོམ་འདི་ཉམས་མྱོང་ཡོདཔ་ད་ར་ཁོ་ལུ་ཤེས་ཚད་ཅིག་སྦྱང་ནི་གི་ཡར་འཕེལ་བཏང་ནི་གི་གོ་སྐབས་ཅིག་ཕུལ་དཔ་འདྲཝ་ཅིག་འབད་བ་ཅིན་ཁོ་གི་བསྟེན་ཐངས་དང་ང་བཅས་ར་ཉམས་མྱོང་མེད་པའི་མི་གི་བསྟེན་ཐངས་འདི་རྩ་དང་སྤུ་ལས་ར་མི་འདྲ་ཟེར་ཞུ་ནི་སྦེ་ཨིན། ཏེ་རྩ་གཞུང་དང་དཔེར་ན་འབད་བ་ཅིན་རྩ་གཞུང་བཟོ་ཐངས་ཀྱི་ལམ་ལུགས་ལས་ར་ཏེ་ང་བཅས་ར་གི་སྤྱིར་བཏང་གི་ཤེས་རིག་དང་ཏེ་ང་བཅས་ར་གི་ཨ་ནི་ལཱ་གཡོག་ཤེས་ཡོན་འདི་རྩ་དང་སྤུ་ལས་ར་མི་འདྲ་ལགས། ཨ་ནི་གཉིས་མ་འདྲཝ་ལས་བརྟེན་ཏེ་གིས་སྦེ་ཨ་ཕི་ནང་ལུ་ཁྱད་ཆོས་འདི་ག་བཟུམ་དགོ་ནི་སྨོ། ཨ་ནི་བཟུམ་ཁོ་ད་ཅི་ང་གིས་གོང་ལས་ཞུ་ཡི་ལགས། དང་པ་སློབ་དཔོན་ཚུ་ཨ་ཕི་ནང་ལུ་ཡོད་ཡོད་ཟེར་བ་ཏེ་ཁོང་ལུ་ཤེས་ཚད་སྦོམ་སྦེ་མི་མ་ཐོབ། ཏེ་ཨ་ནི་གནས་སྟངས་ཀྱིས་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ཁོང་ལུ་ཁྱད་རིག་གི་གོང་འཕེལ་གྱི་རྒྱབ་སྐྱོར་ཅིག་ལེགས་ཤོམ་སྦེ་མ་ཐོབ། དཔེར་ན་འབད་བ་ཅིན་ཏེ་སྤྱིར་བཏང་ཤེས་རིག་གི་ནང་ལུ་འབད་བ་ཅིན་ཁོང་སློབ་དཔོན་གཅིག་ལུ་ཏེ་ལོ་རེ་གི་ནང་ལུ་ཏེ་ཆུ་ཚོད་80་རེ་གྷན་ཊ་80་རེ་ཏེ་ཁོང་ལུ་ཏེ་ལོ་གཅིག་གི་ནང་ལུ་སྦྱོང་བརྡར་བྱིན་དགོ་ཟེར་མི་གི་ཁོང་ར་གི་ལམ་ལུགས་ཚུ་གསལ་རི་རི་སྦེ་བཀོད་དེ་འདུག་པ་ལགས། ད་དཔེར་ན་འབད་བ་ཅིན་ཨ་ཕི་སྦྱོང་བརྡར་སྤེལ་ཁང་གི་ནང་ལུ་འབད་བ་ཅིན་ཏེ་སློབ་དཔོན་འདི་ཚུ་ཏེ་སྦྱོང་བརྡར་ཁྱད་རིག་གོང་འཕེལ་བཏང་ནི་གི་ལམ་ལུགས་འདི་གསལ་རི་རི་ཅིག་ང་བཅས་ཀྱིས་མ་མཇལ་བ་ལུ་བརྟེན་ཏེ་གིས་སྦེ་ཏེ་ཁེ་ཕན་ཨ་ནི་ལས་ཨ་ཙི་ཅིག་ཏེ་ང་བཅས་ར་གི་ད་འཐུས་ཤོར་མེན་ན་ཟེར་བའི་གི་ཏེ་བསམ་འཆར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འཕྲོ་མཐུད་ནཱ་ཞུ་གེ་ལགས། ད་བདེན་པ་ག་དེ་སྦེ་ཨིན་ན་མ་ཤེས་ལགས། ང་བཅས་ག་དེ་སྦེ་གོ་ཡི་ཟེར་བ་ཅིན་ལགས། ད་ལཱ་གཡོག་ལྷན་ཁག་གི་ལས་མི་དང་ལཱ་གཡོག་ལྷན་ཁག་གི་འོག་ལུ་ད་འཕྲུལ་རིག་དང་ལག་ཤེས་སྦྱོང་བརྡར་སྤེལ་ཁང་གི་ད་དེ་ཚུ་ཏེ་ལྟ་རྟོག་དང་དེ་ནང་ལུ་གོང་འཕེལ་བཏང་ནི་གི་ནང་ལུ་འབད་བ་ཅིན་མི་སྟོབས་འགོ་དཔོན་གསུམ་དང་བཞི་དེ་ཅིག་ལས་མིན་འདུག་ཟེར་བའི་གི་ཚོར་སྣང་ང་བཅས་ཀྱིས་དེ་སྦེ་བྱུང་ཡི་ཞུ་ནི་ལགས། ད་ཨ་ནི་འབདཝ་ད་འདི་བདེན་པ་ག་དེ་སྦེ་ཨིན་ན། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་གཞུང་གི་ཁ་ཐུག་ལས་དང་ལྷན་ཁག་གི་ཁ་ཐུག་ལས་ར་ངོས་ལེན་འདི་མ་པ་ར་མེདཔ་བཟུམ་སྦེ་གི་ཚོར་སྣང་འདི་དེ་སྦེ་ར་བྱུང་དོ་ཞུ་ནི། དེ་གི་ནང་ལས་ཅིག་ནཱ་བུ་གི་སྙན་ཞུ་ནང་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ཀྱི་འཕྲུལ་རིག་དང་ལག་ཤེས་དང་འབྲེལ་བའི་གི་ད་གནས་སྡུད་ཌེ་ཊ་འདི་ཚུ་དགོ་པས་ཟེར་བ་ཅིན་དེ་ཡང་བརྟན་ཏོག་ཏོ་ཅིག་དང་གསལ་ཏོག་ཏོ་ཅིག་ག་ཅི་མིན་འདུག་ཟེར་བའི་སྒང་ལས་ཧེང་སྐལ་ར་ད་བློ་ཕམ་སི་སི་གི་ངོས་ལེན་མེད་པའི་གི་ཚོར་སྣང་འདི་དེ་སྦེ་ར་བྱུང་དོ་ལགས། ད་ཨ་ནི་འབདཝ་ད་ལུ་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ཅི་ང་བཅས་ཀྱི་ཨ་ནི་མེན་པ་ལགས། ད་ཡར་ལས་ཁུངས་ཀྱི་འོག་ལུ་ཏེ་རྩ་གཞུང་ཏེ་ཁོང་ར་བཟོ་མི་གི་ད་རུང་ར་ཨ་ནི་འོག་ལུ་ཏེ་སྡེ་ཚན་འདུག་པ་ལགས། ད་དཔེར་ན་འབད་བ་ཅིན་རྩ་གཞུང་བཟོ་མི་གི་སྡེ་ཚན་འབད་དེ་འབད་རུང་ད་ང་བཅས་རྩ་གཞུང་མ་བཟོ་བའི་གི་ཧེ་མ་ཅིག་ག་ཅི་བཟོ་དགོ་ཟེར་བ་ཅིན་ང་བཅས་ར་གི་ལཱ་གཡོག་གི་ཏེ་གནས་ཚད་ཀྱི་ཏེ་ཨ་ནི་ཅིག་བཟོ་དགོ་པ་ལགས། National Competency Standard ཟེར། ལགས། ཏེ་ཨ་ནི་གི་ནང་ལུ་སྦེ་བལྟ་སྟེ་འབད་དེ་འབད་རུང་ར་ཁོང་གིས་ང་བཅས་ཀྱི་ནང་ལུ་ཏེ་མི་ག་བཟུམ་དགོ་ན། ཨ་ནི་ནང་ལུ་ད་དཔེར་ན་འབད་བ་ཅིན་བཟོ་རིག་པ་ནང་ལས་ཡང་ད་རུང་ར་ཁོང་གློག་མེ་བཅོ་མི་ཅིག་དགོ་ནི་ཟེར་བ་ཅིན་ཨི་ལེག་ཊི་ཤན་ཅིག་དགོ་ནི་ཟེར་བ་ཅིན་ཨ་ནི་གི་ཁྱད་ཆོས་ག་བཟུམ་ཅིག་ཨིན་དགོཔ་ཨིན་ན། ཨ་ནི་ཚུ་ཞིབ་འཚོལ་ལེགས་ཤོམ་སྦེ་ཡོན་ཏན་ག་བཟུམ་ཅིག་སྤྲོད་དགོཔ་ཨིན་ན། ཨ་ནི་ཚུ་གི་བལྟ་ནི་གི་དོན་ལུ་དང་པ་ཁོང་གིས་National Competency Standard ཟེར་མི་འདི་བཟོ་དགོ་པས་པ་ལགས། ཨ་ནི་བཟོ་ནི་གི་ནང་ལུ་བལྟ་སྟེ་འབད་དེ་འབད་རུང་ར་ཏེ་མི་ངོམ་གནམ་མེད་ས་མེད་མིན་འདུག་ཟེར་ཞུ་ནི་སྦེ་ཨིན། ལགས། ཏེ་རྩ་གཞུང་བཟོ་མི་གི་ནང་བལྟ་སྟེ་འབད་དེ་འབད་རུང་ར་སྡེ་ཚན་གྱི་ནང་བལྟ་སྟེ་འབད་དེ་འབད་རུང་ཁོང་མི་ངོམ་གཉིས་གསུམ་ཅིག་ལས་ལྷགཔ་མིན་འདུག་པ་ལགས། ཏེ་ང་བཅས་ཀྱིས་ཡར་ཁོང་དང་གཅིག་ཁར་བསྟུན་གྲོས་ཅིག་འབད་ཨ་ནི་སྦེ་འབདཝ་ད་ལུ་ཏེ་ཁོང་གི་ཧོངས་ཏོ་ལས་འབད་བ་ཅིན་མི་རློབས་མ་ལོངམ་པའི་གི་དཀའ་ངལ། ད་རྒྱལ་གཞུང་ང་བཅས་ར་གི་གཞན་ཁར་གནས་སྟངས་ཅིག་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཡོད་མི་གི་ཏེ་མི་ངོམ་འདི་མང་མི་བཟུམ་གྱི་ཏེ་གསུང་གྲོས་ཅིག་ཏེ་ག་ཏེ་ར་གནངམ་མས་ཟེར་ཞུ་ནི་སྦེ་ཨིན། ཨ་ནི་གི་གནས་སྟངས་ཅིག་བལྟ་འབདཝ་ད་ལུ་ང་བཅས་ར་ཧོངས་ཏོ་ལས་དང་པ་ཨ་ནི་མི་ངོམ་འདི་ཁོང་གི་ནང་ལུ་ཨ་ཙི་ཅིག་ཉུང་སུ་ཅིག་སྦེ་ར་འདུག་ཟེར་ཞུ་ནི་སྦེ་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ད་རུང་ར་རྩ་གཞུང་ཏེ་ང་བཅས་ར་གི་གོང་འཕེལ་ཡང་ཅིན་གསར་བཟོ་འབད་ནི་གི་དོན་ལུ་མི་འདི་ཁྱད་ཆོས་རྩ་གཞུང་གི་ནང་ལུ་དགོ་ནི་མས་པ་ལགས། ཏེ་ཁྱད་ཆོས་འདི་ཚུ་ཡང་མ་ལང་པའི་དཀའ་ངལ་ང་བཅས་ར་གིས་སྦོམ་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན། ཏེ་ཨ་ནི་བཟུམ་གྱི་གནས་སྟངས་བལྟ་འབདཝ་ད་ལུ་ཏེ་ང་བཅས་ཀྱིས་ཕྲང་ཕྲང་ར་ལཱ་གཡོག་ལྷན་ཁག་གིས་མ་འབད་མ་བཅའ་ཡི་ཟེར་མེན་པར་ཁོང་གི་ཧོངས་ཏོ་ལས་ཏེ་ཡར་ད་ཁོང་གིས་དགོཔ་སྦེ་ཡར་ཞུ་བ་ཕུལ་ཏེ་འབད་དེ་འབད་རུང་ཡང་ཅིན་ཡར་ལས་གནང་མ་ཚུགས་པའི་གི་ཏེ་དཀའ་ངལ་ཨིནམ་འོང་ལགས། ཏེ་ཨ་ནི་ཚུ་ཡང་ཏེ་ང་བཅས་ར་གིས་བལྟ་འབདཝ་ད་ལུ་ཏེ་ད་ལྟོ་ང་བཅས་ཧོངས་ཏོ་ལས་ཁོང་ལུ་རྒྱབ་སྐྱོར་ཕུལ་དགོ་མི་འདི་ར་དམིགས་ཡུལ་བསྐྱེད་དགོ་མི་འདི་ར་ལེགས་བཅོས་ཅིག་འབད་གེ་བསྒྱུར་བཅོས་ཅིག་འབད་གེ་ཟེར་མི་འདི་ར་ཨ་ནི་ཚུ་ཡང་ཏེ་ག་དེ་སྦེ་འདུག་ག་ལངམ་མ་ལངམ་ལེགས་ཤོམ་སྦེ་བལྟ་ཞིན་ན་ཏེ་ང་བཅས་ཧོངས་ཏོ་ལས་ཏེ་རྒྱབ་སྐྱོར་ཕུལ་ནི་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཧོངས་ཏོ་ལས་འབད་དེ་འབད་རུང་ཏེ་མི་ངོམ་མ་ལང་པའི་དཀའ་ངལ་འདི་ཏེ་སྦོམ་སྦེ་ར་ཐོན་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ར་འོང་ལགས། ད་ཡང་ཅིན་ད་ལྷན་ཁག་གི་ཁ་ཐུག་ལས་ཡར་ཞུ་སྟེ་ར་འབད་རུང་ ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཏེ་མ་གནངམ་རེ་འོང་ག་ཡང་མི་ཤེས། ཡང་ཞུ་བ་ཡང་མ་ཕུལ་འོང་ག་ཡང་མི་ཤེས་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱིས་ཞུ་ནི་མེད། ད་ལྟོ་ཅིག་ང་ཡང་ཅིག་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་བཀའ་སློབ་ག་དེ་སྦེ་གནང་དོ་ཟེར་བ་ཅིན་ད་ང་བཅས་ར་གིས་ད་ལོགས་ཅིག་ཁ་ལུ་ད་འབྲུག་མི་རེ་རེ་བཞིན་དུ་རུང་ད་ཞི་གཡོགཔ་འབྲུག་མི་10་ལུ་ད་ཞི་གཡོགཔ་རེ་རེ་གིས་ཕྱག་དཔེ་ཟེརཝ་ད་ལུ་ད་བཙུགས་ཏེ་ད་ང་བཅས་ཀྱིས་འཕྲུལ་རིག་དང་ལག་ཤེས་སྦྱོང་བརྡར་དྲུག་དང་བཟོ་རིག་13་། གཉིས་འབདཝ་ད་བརྒྱད་ནང་ལུ་ད་འདི་གི་ནང་ལུ་ཞབས་ཏོག་དང་མཐུན་རྐྱེན་ད་རེས་རྩ་གཞུང་གི་དོན་ལུ་མི་སྟོབས་མ་ལང་སྦེ་མེད་ཟེར་མི་འདི་ཏེ་གནམ་མེད་ས་མེད་བློ་ཕམ་སི་སི་གི་ད་འདི་ཅིག་མེན་ན་ཟེར་ལགས། ཨ་ནི་འབདཝ་ད་ལུ་ད་འདི་འགན་འཁྲི་དང་འགན་ཁུར་འདི་ག་ལུ་ཕོགཔ་ཨིན་ན་ཡང་ད་ང་གི་ཁ་ཐུག་ལས་ཞུ་ནི་མེད་ཞུ་ནི་ལགས། ཨ་ནི་འབདཝ་ད་ལུ་ད་མ་གཞི་གིས་ད་ཅི་ཞུ་དོ་བཟུམ་ར་ཨིན་ལགས། ད་རེས་ང་བཅས་ཀྱི་ད་ཚོགས་སྡེའི་ཁ་ཐུག་ལས་སྙན་ཞུ་གྲུབ་འབྲས་སྙན་ཞུ་དང་འཁྲིལ་ཏེ་གིས་སྦེ་དེ་སྦེ་ལས་རིམ་ཕུལ་དོ། ཏེ་ང་བཅས་ཀྱི་འབྲེལ་བ་ཡོད་པའི་གི་ལཱ་གཡོག་ལྷན་ཁག་ཤེས་རིག་ལྷན་ཁག་ཏེ་དེ་བཟུམ་སྦེ་ར་ཏེ་རྒྱལ་གཞུང་ཤེས་རིག་གཙུག་སྡེ་དང་ཚོགས་སྡེ་དང་གཅིག་ཁར་ང་བཅས་ཀྱིས་གོ་ཕན་ཚུན་ཞུ་སྟེ་གིས་སྦེ་འདི་ནང་ལུ་ཡང་ཏེ་དེ་སྦེ་ཕུལ་འོང་ཞུ་ནི་ལགས། ལགས་སོ། ད་ལྟོ་གི་ནང་ལུ་ཆེ་བསྟོད་ཅན་གྱི་འཐུས་མི་ལུ་ར་མཇུག་ར་གནམ་མེད་ས་མེད་དུས་ཚོད་མེདཔ་ལས་ཏེ་ཅིག་ནཱ་གི་ཤེས་རྟོགས་དང་འཁྲིལ་སྙན་ཞུ་དང་འཁྲིལ་སྦེ་འབད་བ་ཅིན་དང་པ་འདི་ར་ཏེ་སྤེལ་ཁང་ཚུ་ནང་ལས་ཕར་གྱི་མཐུན་རྐྱེན་འདི་ཚུ་ཡར་དྲག། ཏེ་ཐོབ་ལམ་འདི་ཚུ་ཡང་ཏེ་ལེགས་ཤོམ་སྦེ་ཏེ་སྤུས་ཚད་ཅན་ཏེ་སློབ་སྟོན་པ་འདི་ཚུ་ཡང་མཁས་རིག་དང་ལྡན་པའི་ཏེ་རྩ་གཞུང་འདི་ཚུ་ཡང་གསལ་ཏོག་ཏོ་སྦེ་དགོ་ཟེར་མི་འདི་འདི་གནམ་མེད་ས་མེད་ལེགས་ཤོམ་མས་ཞུ་ནི་ལགས། དེ་འབདཝ་ད་ལུ་འདི་ལས་བརྒལ་ཏེ་སྦེ་མཐུན་རྐྱེན་ཚུ་ག་དེ་སྦེ་བཙུགས་ཏེ་ར་འབད་རུང་ཧ་ཚད་ཅིག་མིན་འདུག། དེ་ལས་མཐའ་འཁྱོལ་ཏེ་གིས་སྦེ་ཏེ་ལཱ་གཡོག་གི་གོ་སྐབས་དང་ཐོབ་ལམ་ལེགས་ཤོམ་ཅིག་མེདཔ་འབད་བ་ཅིན་ད་རུང་འདི་ཚུ་འཕྲོ་བརླག་བཟུམ་སྦེ་གི་ཚོར་སྣང་། ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་འབད་རུང་འདྲ་ལྷན་ཁག་འབད་རུང་འདྲ་སྒེར་སྡེ་དང་གཅིག་ཁར་འབད་རུང་འདྲ་འདི་ཚུ་འབྲེལ་མཐུན་དང་འདི་གི་སྲིད་བྱུས་ལམ་ལུགས་ཚུ་ལགས་ད་ལཱ་གཡོག་དེ་སྦེ་སྤྲོད་ནི་ཐོབ་ལམ་དེ་སྦེ་ཟེར་མི་ཁག་ཆེ་བས་ལགས། འདི་ག་དེ་སྦེ་འགྱོ་ཡི་ག་ཟེར་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ཅི་འདི་ད་ག་ཅི་སྦེ་སྟོནམ་སྨོ་གོ་ཟེར་བ་ཅིན་མ་པ་འདི་ད་ད་ཅི་ད་གི་འཕྲོ་མཐུད་དེ་ཞུ་དགོ་པས་ལགས། ད་ང་བཅས་རྩ་གཞུང་བརྩམ་ནི་གི་འབད་ས་ཅིག་རུང་དེ་ལས་ལཱ་གཡོག་གནས་ཚད་དེ་བཟོ་ནི་གི་འབད་ས་ཅིག་རུང་ར་ཏེ་ལཱ་གཡོག་ལྷན་ཁག་གི་ཁ་ཐུག་ལས་ཏེ་རུང་ཏེ་བཟོ་རིག་ཁྲི་ཁང་དང་གཅིག་ཁར་ར་ཏེ་མི་ངོམ་ཏེ་འབོ་ཞིནམ་ལས་ཏེ་བསྟུན་གྲོས་ཀྱི་ཐོག་ལས་ར་འབདཝ་ཨིན་མས་ལགས། ཏེ་ཨ་ནི་འབད་དགོ་མི་འདི་ཏེ་ཁུངས་ཅིག་འདི་ཏེ་ཁོང་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་ཞིནམ་ལས་དེ་ལས་ཕར་གཡོག་ནང་འཛུལ་འགྱོཝ་ད་ལུ་ཏེ་ཁོང་གིས་ལྷབ་མི་དང་ཏེ་གཡོག་གི་གོ་སྐབས་ཡོད་མི་འདི་ད་མཐུནམ་སྦེ་བཟོ་ནི་གི་ཨིན་མས་ལགས། དེ་སྦེ་ཨིན་རུང་ར་ད་རིས་ཨ་ནི་ཡང་མདུན་ལམ་ཅིག་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་ཚུགས་པས་ལགས། ཏེ་ཨ་ནི་འགྱོ་མ་ཚུགས་ནི་འདི་གིས་ང་བཅས་ནཱ་ལུ་ཏེ་འབྲས་བུ་ཡང་ཅིག་འདི་ལུ་ཕུལ་དོ་ལགས། ད་བཟོ་གྲྭ་ཁྲི་ཁ་དང་དེ་ལས་གཙུག་སྡེ་གི་བར་ན་ལུ་མདུན་ལམ་འདི་ལེགས་ཤོམ་སྦེ་ཅིག་བཟོ་དགོ་པས་ཟེར་ང་བཅས་ཨ་ནེ་སྦེ་ཞུ་སྟེ་ཡོད་ལགས། ཏེ་ཨ་ནི་ཡང་ད་ཅི་ཞུ་དོ་བཟུམ་སྦེ་ར་ཨིན། ད་འདི་ཚུ་གི་ཐབས་ལམ་འདི་ཚུ་འདི་ད་རིས་ཀྱི་གསརཔ་མེན་ལགས། སྔོན་མ་ལས་ར་འདུག་ལགས། དེ་འབདཝ་ད་ལུ་ཏེ་ཕྱག་ལཱ་འདི་གདོང་སྤེལ་མ་ཚུགས་པས། ཏེ་ཨ་ནི་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་དོ་རུང་ཡང་ཆེད་དུ་ཏེ་ཐད་རི་བ་རི་ར་ཞུ་དགོ་པས། ཏེ་མ་འགོ་ཁྲིདཔ་འདི་ཨ་ཙི་ཅིག་སྒྲིང་སྒྲིང་མེདཔ་ལས་བརྟེན་ཏེ་མེན་ན་ཟེར་ང་བཅས་ཐད་རི་བ་རི་ང་ར་ཁ་ཐུག་ལུ་ཞུ་བས་ལགས། ཏེ་ཨ་ནི་འདི་དོ་རུང་ཏེ་ཕྱག་ལཱ་མ་གནང་མི་འདི་དོ་རུང་ག་ཅི་ལོ་ཏེ་ཁག་བཀལཝ་མེན། དེ་འབདཝ་ད་ལུ་ཏེ་ཨིན་མི་འདི་ཨིན་མེན་མི་འདི་མེན་ཏེ་ཞུ་དགོ་པས། ཏེ་ཨ་ནི་ཅིག་ཏེ་ང་ར་ཁ་ཐུག་གི་འདི་ཨ་ནེ་སྦེ་ཞུ་ཡི་ཟེར་ཞུ་ནི་ལགས། ཏེ་ཅིག་ད་ཅི་ཞུ་ནི་རྗེས་སུ་དེ་ལས་ང་བཅས་ཨ་ནི་རྟེན་གཞི་ཟེར་མི་འདི་ད་ང་བཅས་ཀོ་ལི་ཕི་ཀེ་ཤཱན་ཕེ་རེམ་ཝརཀ་ཏེ་BVQF་ཟེར་མི་འདི་ཅིག་འདི་ག་དེ་སྦེ་ཁོང་གིས་ཕྱག་ལཱ་གནང་ནི་འདི་གནང་ནུག། དེ་འབདཝ་ད་ལུ་མཐར་འཁྱོལ་ཚུགསཔ་ཅིག་སྦེ་གནང་མ་ཚུགས་པའི་གི་ད་རྟེན་ག་ཅི་བྱུང་མི་ག་ཟེར་བ་ཅིན་ད་རིས་ད་ཅི་ཞུ་དོ་བཟུམ་སྦེ་ད་ལག་ཁྱེར་གྱི་སྡེབ་རིམ་ལྔ་ཡོད་པའི་གི་ནང་ལས་ཏེ་སྡེབ་རིམ་དང་པ་ལས་ཏེ་མ་པ་ལྔ་པ་ཚུན་ཚོད་འདི་རུང་ལག་ཁྱེར་གནང་སྟེ་ར་འདུག་ལགས། ཨིནམ་ད་ལུ་འདི་ནང་ལུ་ཁ་གསལ་འདི་གཟིགསཔ་འདྲཝ་ཅིག་འབད་བ་ཅིན་ལག་ཁྱེར་ཏེ་སྡེབ་རིམ་གཉིས་པ་ཡོད་མི་འདི་མང་ཆེ་ཤོས་ཅིག་ཏེ་དཔེར་ན་འབད་བ་ཅིན་ཏེ་བརྒྱ་ཆ་ལས་བྱས་པ་ཅིན་84་དེ་ཅིག་སྡེབ་རིམ་གཉིས་པ་ལུ་ར་སྡོད་ནུག་ལགས། ཏེ་གཉིས་པ་འདི་ག་ཅི་སྨོ་ཟེར་སི་ཀིལ་ཏེ་རིག་རྩལ་གྱི་ཡོད་མི་འདི་འབྲིང་ཅིག་ཡོད་མི་ཅིག་ཨིན་ལགས། ཏེ་ནཱ་ལས་ཕར་ད་ཡར་འགྱོ་ནི་ཨིན་ཟེར་བ་ཅིན་ཏེ་སྡེབ་རིམ་གསུམ་པ་གུ་འགྱོ་དགོ་པས་ལགས། ཏེ་ཨ་ནི་འདི་ག་ཅི་ལུ་ག་ཅི་ནང་ཚུད་ནི་སྨོ་ཟེར་བ་ཅིན་ཏེ་ལག་བཟོ་མཁས་མཆོག་མཁས་མཆོག་ལགས། ཏེ་ང་བཅས་ལུ་ག་ཅི་དགོཔ་སྨོ་ཟེར་ན་ཨ་ནི་མཁས་མཆོག་འདི་ཡང་དགོ་པས་ལགས། ཏེ་ཨ་ནི་གི་འདི་ཁྱད་པར་ཏེ་ཕན་པ་གཉིས་སྦེ་བྱུང་སྟེ་ཡོད་ལགས། ཏེ་དང་པམ་འདི་རུང་མི་ངོམ་འདི་ལུ་ར་ཏེ་ཡར་ཏེ་ཚར་གཅིག་བཟོ་རིག་སྤེལ་ཁང་ནང་ལས་ཏེ་སྦྱོང་བརྡར་མཐར་འཁྱོལ་སྦེ་ཐོན་ཞིནམ་ལས་དེ་ལས་ལཱ་གཡོག་ནང་འཛུལ་ཞིནམ་ལས་དེ་ལས་ཏེ་ཨ་ནཱ་ལས་ཡར་ད་འགྱོ་ནི་གི་ཏེ་མདུན་ལམ་ཅིག་ཡང་བཟོ་སྦེ་ཏེ་ཨ་ནི་རང་གི་སྤྲོ་བ་བྱུང་ནི་ཨིན་མས་པ་ལགས། ཏེ་གཞན་སྤྱིར་བཏང་གི་ཤེས་རིག་ནང་ཨིན་པ་ཅིན་དེ་ལས་ང་བཅས་སྔོན་མ་ར་ཏེ་སློབ་རིམ་10་པ་ཨིན་མས། སློབ་རིམ་དེ་ལས་12་པ་འགྱོ་ནི་ཨིན་མས། དེ་ལས་མཐོ་རིམ་སློབ་གྲྭ་ནང་འགྱོ་ནི་ཨིན་མས། དེ་ལས་ཏེ་མཱསི་ཊརསི་ཌི་གི་རི་ཟེར་འགྱོ་ནི། དེ་ལས་ཏེ་མཁས་མཆོག་མཁས་མཆོག་འགྱོ་ནི་ཨིན་ལགས། ཨ་ནི་བཟུམ་ཅིག་ལམ་འདི་སྟོན་ནི་གི་སྦེ་ཨིན་ལགས། ད་ཨ་ནི་གི་BVQF་ཟེར་མི་འདི་གིས། ལགས། དེ་འབདཝ་ད་ལུ་ད་རིས་ཨ་ཙི་ཅིག་ཨ་ནི་ཏེ་ཡར་གདོང་སྤེལ་མ་ཚུགས་པར་ ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ག་ར་འཆར་གཞི་ད་ལག་ཆ་འདི་ཚུ་ད་ག་ར་འདུག་ལགས་འདོན་ནི་འདི། ལགས། དེ་འབདཝ་ད་ལུ་ད་ཨ་ནི་ཏེ་ལག་ཆ་འདི་ཚུ་འཐུ་སྦེ་ཏེ་ཕྱག་ལཱ་གནང་ནི་ཅིག་ར་ཨིན་མས་ལགས། ཨིན་ནི་འདི་ལགས། ལགས་ལགས་བཀའ་དྲིན་ཆེ། ད་སྐར་མ་2་ཕི་གི་ལགས་ཆ་ཅིག་གི་ཐིམ་པར་ཅིག་ང་བཅས་ཀྱིས་ཅིག་ནཱ་གསུང་གྲོས་གནང་ཐངས་ལྟ་བུ་ག་དེ་སྦེ་མཇལ་ཟེར་བ་ཅིན་ད་ལྷན་ཁག་གི་ཁ་ཐུག་ལས་ད་འདི་གི་འོག་གི་ལས་ཁུངས་འདི་ཚུ་གི་ཁ་ཐུག་ལས་ད་རྒྱལ་ཁབ་ནང་ལུ་ད་གོང་འཕེལ་བཏང་ནི་འདི་ཕར་ད་དམིགས་གཏད་བསྐྱེད་དེ་གིས་སྦེ་ག་དེ་སྦེ་ཕྱག་ལཱ་གནང་དོ་ག་མ་ཤེས། འཆར་གཞི་ལས་རིམ་སྲིད་བྱུས་ག་དེ་སྦེ་ད་ལྟོ་རྒྱལ་སྤྱི་གི་ནང་ལུ་ཕར་ད་ལག་ཤེས་དང་འཕྲུལ་རིག་གི་ནང་ལས་ཕར་སྤེལ་ཁང་ཚུ་དང་གཅིག་ཁར་ཏེ་འབྲེལ་བ་འདི་གནམ་མེད་ས་མེད་ཡོད་ར་མེདཔ་བཟུམ་སྦེ་ཡོད་མི་འདི་ཡང་ཆམ་ཆིམ་ཅིག་སྦེ་ད་རྒྱལ་གུ་མཚན་རྟགས་ཅིག་བཟུམ་ཅིག་སྦེ་ད་བཀལ་བཞག་སྦེ་ད་འཕྲོ་མཐུད་དེ་གིས་སྦེ་ག་ནི་ཡང་མེདཔ་བཟུམ་སྦེ་གི་ཚོར་སྣང་ཡང་དེ་སྦེ་བྱུང་ཡི། འདི་གནམ་མེད་ཁག་ཆེ་བས་ལགས་གཞན་ལགས། ད་ང་བཅས་ར་གི་ཡོན་ཏན་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ཕྱི་གི་རྒྱལ་ཁབ་དང་གཅིག་ཁར་ཏེ་ང་བཅས་ར་གིས་ངོས་འཛིན་འབད་ཞིནམ་ལས་ཏེ་ཁོང་དང་གཅིག་ཁར་མཐུན་ལམ་དང་མཐུན་འབྲེལ་བཞག་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ལགས། ཏེ་ཁོང་གིས་ད་ལྟོ་ཏེ་མ་མཛད་མ་བཅའ་ཡི་ཟེར་ཞུཝ་མེན་ལགས། ག་ཅི་སྨོ་ཟེར་བ་ཅིན་ཁོང་གིས་མཛད་ནུག་བཅའ་ནུག། ཨིན་དེ་འབད་དེ་འབད་རུང་ཏེ་ཁོང་དང་གཅིག་ཁར་ང་བཅས་ར་གིས་གསུང་གྲོས་ཅིག་གནང་འབདཝ་ད་ལུ་ད་དཔེར་ན་འབད་བ་ཅིན་མར་བེང་ཀོག་ལུ་ཁོང་གི་ཨ་ནི་ལག་རྩལ་སྦྱོང་བརྡར་གྱི་སྤེལ་ཁང་འདུག་པ་ལགས། ཨ་ནི་དང་གཅིག་ཁར་མཐུན་འབྲེལ་འབད་དེ་གིས་སྦེ་ཁོང་གིས་ལག་ལེན་འཐབ་འབདཝ་ད་ལུ་ད་མར་ལས་ད་ང་བཅས་ར་གི་མི་འདི་མར་སོང་སྟེ་འབད་དེ་འབད་རུང་ཏེ་ཁོང་གི་མི་འདི་མར་ལས་ཏེ་སྐབས་སྐབས་ཁོང་གི་མི་ཡང་རེ་རེ་གཉིས་རེ་ང་བཅས་ར་གིས་ལེན་དགོཔ་འདུག་པ་ལགས། ཨ་ནི་བཟུམ་གྱི་གནས་སྟངས་འདི་ཚུ་ཡང་ཏེ་ང་བཅས་ར་གི་ལེགས་ཤོམ་མེད་པའི་གི་གནས་ཚད་འདི་ཕར་སྦེ་ར་བཞག་ད་གཅིག་ལུ་ཁོང་ལུ་ཏེ་ང་བཅས་ར་གིས་སྟབས་མ་བདེཝ་སྦོམ་ཤོས་འདི་ར་ཏེ་མ་དངུལ་གྱི་རྒྱབ་སྐྱོར་མེད་པ་ལུ་བརྟེན་ཏེ་གིས་སྦེ་ཏེ་ཁོང་གི་ཧོངས་ཏེ་ནཱ་ལས་མར་ང་བཅས་ཀྱི་མི་འགྱོཝ་ད་ལུ་ཏེ་མར་ལས་རྒྱབ་སྐྱོར་ག་དེ་སྦེ་གནང་ཡི་ག། ཨ་ནི་བཟུམ་སྦེ་ཅོག་ར་གཅིགཔ་གནང་མ་ཚུགས་ཏེ་འབད་དེ་འབད་རུང་ར་ཏེ་མར་ལས་ཡང་རེ་རེ་གཉིས་རེ་འོང་སྟེ་འབད་དེ་འབད་རུང་ར་ཏེ་ང་བཅས་ར་ནཱ་ལས་ཏེ་རྒྱབ་སྐྱོར་ཕུལ་དགོཔ་འདུག་པ་ལགས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཡང་ཏེ་ང་བཅས་ར་གིས་མཇལ་ཡི་ཟེར་ཞུ་ནི་སྦེ་ཨིན། ལགས། ཏེ་ཨིནམ་ད་ལུ་ད་ལྟོ་ཁོང་གིས་ཕར་ལུ་ཏེ་ཨ་ནི་བཟུམ་གྱི་མཐུན་འབྲེལ་དང་མཐུན་ལམ་འདི་ཡོད་ར་མིན་འདུག་ཟེར་བ་ཅིན་རྩ་དང་པོ་ལས་ར་མེན་ཏེ་ལགས། ཏེ་ཨ་ཙི་རེ་འདི་འདུག། ཏེ་ཡོདཔ་ད་ལུ་ཨ་ནཱ་ལས་གོང་འཕེལ་ག་དེ་སྦེ་བཏང་ན་གོམ་པ་མདུན་དུ་ག་དེ་སྦེ་སྤོ་ན་ཨ་ནི་གི་ཐབས་ལམ་ཅིག་བསྒྲིགས་ཞིནམ་ལས་ང་བཅས་ཁོང་ལུ་ཕུལ། གཞུང་གི་ཧོངས་ཏོ་ལས་འབད་དེ་འབད་རུང་ར་ཨ་ནི་འདི་གཙོ་རིམ་ཁག་ཆེ་ཏོག་ཏོ་ཅིག་ཨིན་པས། ག་ཅི་སྨོ་ཟེར་བ་ཅིན་མ་འོངས་པ་ལུ་ད་ལྟོ་འདི་ང་བཅས་ར་རྒྱལ་ཁབ་ནང་ལས་ང་བཅས་ར་མི་རློབས་ཡོད་དེ་འབད་དེ་འབད་རུང་ཏེ་ལཱ་གཡོག་འབད་མི་མི་ལང་མས་པ་ལགས། ཏེ་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལས་མི་ཕྱི་ཁར་གཏང་དགོཔ་འདྲཝ་ཅིག་འབད་བ་ཅིན་ཨ་ནི་གི་ཐབས་ལམ་གནས་སྐབས་ཡང་ནཱ་ལས་འབྱུང་ཚུགས་ནི་མས་ཟེར། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་གོམ་པ་མདུན་དུ་གི་ནང་ལུ་ཏེ་ང་བཅས་ཀྱི་བརྗོད་དེབ་ཀྱི་ནང་ལུ་ཨ་ནི་ཚུ་ཡང་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་གི་ནང་ལུ་ཏེ་མ་གཞི་གི་སྤྱིར་བཏང་ཏེ་རྒྱལ་ཡོངས་ཚོགས་སྡེ་གི་ད་རེས་ཀྱི་ཚོགས་ཆུང་ནང་ལུ་ཏེ་ཁོང་གིས་ད་ལོ་ལྷགཔ་ཅིག་ཏེ་དེ་ནང་ལུ་ཏེ་བརྟག་དཔྱད་འབད་དབྱེ་ཞིབ་འབད་དེ་ཚུ་གི་ཏེ་སྙན་ཞུ་དེ་ནང་ཕུལ་འབདཝ་ད་ལུ་དེ་ནང་གི་དེ་ནང་ཤེས་རྟོགས་དེ་ཚུ་ག་དེ་སྦེ་བྱུང་ཡི་ག་སྐོར་ལས་ང་བཅས་ཀྱིས་ད་ལྟོ་ནཱ་དེ་སྦེ་ཕུལ་ཞུ་ནི་ལགས། ལྟག་མ་གི་ནང་ལུ་ད་རྒྱབ་སྣོན་ཁག་ལྔ་ལགས། ག་ར་ང་ར་གིས་རང་ཅག་བསམ་འཆར་ཁག་ཆེ་ཏོག་ཙམ་མཇལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་དེ་ཚུ་ག་ཅི་ར་ཨིན་ན་དམིགས་གཏད་ག་ཅི་ལུ་བསྐྱེད་དེ་གིས་ཨིན་ན་ཟེར། དེ་གཞུང་ལུ་ཕུལཝ་ད་ལུ་གཞུང་གིས་ངོས་ལེན་ཅིག་ག་དེ་སྦེ་མཛད་འོང་ག་ཟེར། ཨ་ནི་འབདཝ་ད་ག་དེམ་ཅིག་སྦེ་ངོས་ལེན་མ་མཛདཔ་འདྲཝ་ཅིག་འབད་བ་ཅིན་ད་རུང་ལོག་སྟེ་ཚོགས་སྡེ་ལུ་དབང་ཚད་ཅིག་ག་ཅི་ཡོད་ག་ཟེར་བའི་གི་ཏེ་དེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཕྱག་ལཱ་ནང་བཀའ་བསྒོ་གནང་བསྐྱེད་དེ་གིས་དེ་སྦེ་བཞག་སྟེ་གྲུབ་འབྲས་ཅིག་མ་ཐོན་འབད་བ་ཅིན་དེ་བློ་ཕམ་སི་སི་ར་ཏེ་དུས་ཚོད་འཕྲོ་བརླག་ཏེ་མ་དངུལ་ཐོན་ཁུངས་དེ་ཚུ་འཕྲོ་བརླག་འགྱོ་ནི་ཨིནམ་དེ་ག་ར་གིས་མཁྱེན་པས། ཏེ་ད་ལྟོ་ཧ་ལམ་ཅིག་ཏེ་མང་ཤོས་ཅིག་ནང་ར་དེ་སྦེ་ར་བྱུང་ཨིནམ་དེ་ག་ར་གིས་མཁྱེན་པས། ཨ་ནི་འབདཝ་ལུ་ཏེ་དེ་ཚུ་འཕྲོ་མཐུད་དེ་ཕུལ་འོང་ཞུ་ནི་ལགས། ལགས་ཅིག་ད་ད་ལྟོ་གི་ནང་ལུ་འཕྲོ་མཐུད་ནང་ལུ་ཁྱེད་རང་གི་འཐུས་མི་ལུ་ཞུ་དགོ་ནི་མས་ལགས། ད་ཅི་གི་ནང་ལུ་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་ཡོད་པའི་གི་ད་འཕྲུལ་རིག་གི་སྤེལ་ཁང་འདི་ཚུ་ནང་ལུ་སྟབས་བདེཝ་མ་བདེཝ་ཨ་ནི་སྦེ་ཨིན་པས། གཞུང་གི་ཁ་ཐུག་ལས་ཨ་ནི་སྦེ་འབད་དགོ་པས། སྲིད་བྱུས་ཀྱི་ཁ་ཐུག་ལས་རྒྱབ་སྐྱོར་ཨ་ནི་སྦེ་འབད་དགོ་པས་ཟེར་མི་འདི་ད་ལེ་ཤ་ཅིག་ར་ཤེས་རྟོགས་བྱུང་ནུག་ཟེར་ཞུ་ནི་ལགས། ད་ཅིག་ཁག་ཆེ་ཤོས་ཅིག་འདི་ནང་ལུ་ད་ས་སྟོང་གི་གསལ་བསྒྲགས་འདི་ག་དེམ་ཅིག་ཏེ་གསལ་བསྒྲགས་འབད་དེ་ག་ར་འབད་རུང་འཛུལ་ཞུགས་འདི་གནམ་མེད་ས་མེད་མིན་འདུག་ཟེར་མས། ད་ལོག་ཅིག་ཁ་ལས་ང་བཅས་ཀྱིས་ནཱ་སྙན་ཞུ་དང་མཇལ་འབད་བ་ཅིན་2020གི་ནང་ལས་ཏེ་ཤེས་རིག་ལྷན་ཁག་གིས་འབད་བ་ཅིན་ད་འཕྲུལ་རིག་དང་ཤེས་རིག་གི་ད་སློབ་ཚན་འདི་ད་ལོ་རིམ་10པ་ལས་ཏེ་མཐར་འཁྱོལ་ཏེ་སྦེ་11དང་12ནང་ལུ་འཛུལ་མི་ཚུ་གི་དོན་ལས་ཏེ་ཆ་རྐྱེན་ད་རྩ་གཞུང་གསརཔ་སྦེ་དེ་སྦེ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་བཙུགས་ནི་ཟེརཝ་ད་ལུ་ཏེ་ཧེང་སྐལ་ར་ད་ང་བཅས་ཀྱི་སྤེལ་ཁང་འདི་ནང་ལུ་ཏེ་འཛུལ་མི་ཅིག་ཐོན་འོང་ག་ཟེར་ལགས། ག་དེ་སྦེ་མཐུན་རྐྱེན་འདི་ཚུ་གོང་འཕེལ་བཏང་སྟེ་རུང་ཨ་ནི་གི་བསམ་འཆར་ཅིག་ལགས། མ་པ་ཤེས་རིག་ལྷན་ཁག་གིས་དེ་བཟུམ་མའི་གི་ལོ་རྒྱུས་ཐོན་མི་འདི་ད་དང་པ་འབདཝ་ད་ལུ་ད་སློབ་རིམ་10པ་ནང་ལས་རུང་མཐར་འཁྱོལ་སྦེ་འགྱོ་མི་ཏེ་སློབ་ཕྲུག་ལེ་ཤ་ཅིག་འབད་སྦེ་དེ་ལས་11པ་དང་12པ་གི་ནང་ལུ་ས་གོ་ཉུང་སུ་ཅིག་འབད་སྦེ་དེ་འབདཝ་ད་ལུ་ད་འཕྲུལ་རིག་དང་ལག་ཤེས་ཤེས་ཡོན་སྦྱོང་བརྡར་གྱི་སྤེལ་ཁང་ནང་ལུ་འགྱོ་མི་ཉུང་སུ་འབད་སྦེ་འབདཝ་ད་ལུ་དེ་ལས་ཏེ་གཅིག་འདི་ད་ཕར་གྱི་སྦྱོང་བརྡར་སྤེལ་ཁང་ནང་ལུ་མ་འགྱོ་མི་གཅིག་འདི་ད་ཅི་ཞུ་དོ་བཟུམ་སྦེ་ཨིན། ཏེ་སྤྲོ་བ་འདི་ཞན་ཤོས་ཡོདཔ་སྦེ་ཡོདཔ་ལས་བརྟེན་ཏེ་གིས་སྤྲོ་བ་ཞན་ཤོས་ཡོད་མི་འདི་ཡང་ཏེ་གནད་དོན་ལེ་ཤ་ཅིག་ར་འདུག་པ་ལགས། ཏེ་ཨ་ནི་འབད་བ་ཏེ་ཨ་ནེ་སྦེ་ར་བཞག་ད་པ་འདི་ཏེ་ཤེས་རིག་དང་གཅིག་ཁར་འཐབ་སྦེ་ཏེ་ཁོང་གིས་འབད་བ་ཅིན་ཏེ་གཞན་ཆེ་ཆུང་བཟུམ་སྦེ་དབྱེར་མེདཔ་སྦེ་ཏེ་སྤྲོ་བ་བྱུང་བཅུག་ནི་གི་དོན་ལས་དེ་བཟུམ་བཟོ་ཚུགས་པ་ཅིན་ཟེར་མི་ཅིག་གི་མནོ་བསམ་ཨ་ནི་སྦེ་ཨིན་པས་ཟེར་ཞུ་ནི་ལགས། ཏེ་འདི་ལེགས་ཤོམ་ཨིན་པས། ཨིན་རུང་ར་ཏེ་ད་ལྟོ་གི་ང་བཅས་ཀྱི་ཚོགས་ཆུང་གི་ཁ་ཐུག་ལས་གསུང་གྲོས་ལེ་ཤ་ཅིག་ར་བྱུང་ཡི་ལགས། ཨ་ནི་སྐོར་ལས་ཏེ་ང་བཅས་ཀྱི་འདི་གཙོ་བོ་འདི་ང་བཅས་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཏེ་ཤེས་རིག་གི་འོག་ལས་ཡོད་དེ་འབད་རུང་ར་ལཱ་གཡོག་ལྷན་ཁག་གི་འོག་ལས་ཡོད་དེ་འབད་ས་ཅིག་རུང་ར་མཇུག་མཐའ་མཇུག་ལུ་ཏེ་ དམིགས་དོན་འདི་སྒྲུབ་དགོ་པས་ལགས། དམིགས་དོན་འདི་སྒྲུབ་ནི་གི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ལག་རྩལ་དང་ལྡན་པའི་གི་ཏེ་མི་ངོམ་འདི་ཚུ་ཐོན་དགོ་པས་ལགས། ཏེ་ཨ་ནི་འདི་སྤུས་ཚད་ཅན་སྦེ་མཁས་མཆོག་ཅན་སྦེ་ཐོན་དགོ་པས་ལགས། དེ་ལས་དང་པམ་འདི་ཅིག་འདི་ལགས། གཉིས་པམ་ཟེརཝ་ད་ལུ་ཨ་ནཱ་ལས་ཐོན་མི་འདི་ཚུ་དེ་ལས་ཏེ་ན་གཞོན་འདི་ཚུ་ཏེ་གཡོག་ཐོབ་ནི་གི་ཏེ་གོ་སྐབས་ཡང་ཏེ་ལེགས་ཤོམ་སྦེ་ཏེ་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་ཡོདཔ་སྦེ་ང་བཅས་ཀྱིས་ཏེ་ཨ་ནེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དོ་རུང་ཏེ་ད་ལྟོ་འདི་ལག་གཡོག་ལྷན་ཁག་གི་འོག་ལུ་ཡོདཔ་ད་ལུ་ག་ཅི་ལས་བརྟེན་ཏེ་ཏེ་ཡར་དྲག་འགྱོ་མ་ཚུགསཔ་ཨིན་ན། ད་ལག་ཤེས་ལ་ཤེས་ཡོན་སྦྱོང་བརྡར་འདི་ཚུ་དེ་ལས་ཤེས་རིག་ལྷན་ཁག་ནང་བཞག་པ་ཅིན་ཏེ་ག་དེ་སྦེ་ཡར་དྲག་བཏང་ཚུགསཔ་ཨིན་ན། འདི་ང་བཅས་ཀྱི་འདི་གནད་དོན་འདི་ག་ཅི་ཨིན་ན་འདི་ར་ཁུངས་ཤེས་དགོ་པས་ལགས། ད་ཨ་ནི་ཤེས་ཤེསཔ་ལས་རྐྱངམ་ཅིག་འདི་ཚུ་ང་བཅས་ད་ནད་གཞི་ཨིན་པ་ཅིན་ནད་གཞི་ར་ཏེ་ཤི་ལོ་ད་གུ་ར་འགྱོ་སྦེ་ཏེ་སྨན་ག་བཟུམ་ཅིག་བྱིན་པ་ཅིན་དྲག་འོང་ག་ཟེར་ཏེ་ང་བཅས་ཀྱིས་འདི་ད་རིས་བསྐྱར་ཞིབ་འབད་ཏེ་དབྱེ་ཞིབ་འབད་ལེགས་ཤོམ་སྦེ་ཏེ་ག་ཏེ་ག་ཏེ་ཏེ་ལེགས་བཅོས་འབད་དགོཔ་འདུག་ག་བསྒྱུར་བཅོས་འབད་དགོཔ་འདུག་ག་ཟེར་མི་འདི་ཨ་ནི་ཨིན་ལགས། ང་བཅས་ཀྱིས་འདི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་མ་པ་ད་ཅི་གི་ཞུ་དོ་བཟུམ་སྦེ་ར་ཨིན་ཞུ་ནི་ལགས། ད་གནད་དོན་འདི་གི་ཐད་ཁར་འབདཝ་ད་ལུ་ཏེ་ད་ལྟོ་ཏེ་རོགས་ཚོགས་སྡེ་གི་སྙན་ཞུ་གི་ཐོག་ལས་སྦེ་དེ་སྦེ་ཕུལ་དོ་ཟེར་ལགས། ཨ་ནི་འབདཝ་ད་ལུ་ལག་གཡོག་ལྷན་ཁག་རྒྱལ་གཞུང་ཤེས་རིག་གཙུག་སྡེ་དེ་བཟུམ་སྦེ་ཤེས་རིག་ལྷན་ཁག་གསུམ་ལུ་ཡང་ང་བཅས་ཀྱིས་ཏེ་དོགས་སེལ་དང་ཏེ་ད་རེས་ཕར་གྱི་ཏེ་མ་འོངས་ནང་ལུ་ཏེ་སྲིད་བྱུས་དང་ལམ་སྟོན་ཚུ་ག་དེ་སྦེ་ར་བརྩམ་དོ་ག་ག་དེ་སྦེ་འཛིན་ཨིན་ན་གི་གོ་སྐབས་དེ་ཕུལ་འོང་། ཏེ་ནཱ་ག་ར་གིས་མཇལ་གནང་འོང་མནོ་བའི་གི་ཏེ་རེ་བ་དེ་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ད་ལགས་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ད་ང་བཅས་དུས་ཚོད་བཏང་པ་གནམ་མེད་ས་མེད་མི་ཐོབ་ནི་མས་ལགས། ཨ་ནི་འབདཝ་ད་ལུ་ད་རྒྱབ་སྣོན་འདི་གནམ་མེད་ས་མེད་ཁག་ཆེ་བས་ལགས། ད་སྙན་ཞུ་ནང་ལུ་ཏེ་ཤེས་རྟོགས་ཚུ་ག་དེ་སྦེ་ཡོད་དེ་ར་འབད་རུང་ཁག་ཆེཝ་འདི་མཐའ་མཇུག་ཁར་འབདཝ་ད་ལུ་རྒྱབ་སྣོན་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ཧ་ལམ་རྒྱབ་སྣོན་ཁག་ལྔ་དེ་ཅིག་འདུག། དེ་གི་ནང་ལས་ཏེ་ནཱ་གིས་ག་དེ་ཞུ་ནི་ཨིན་ན་ཏེ་ཁ་གསལ་སྦེ་དེ་གིས་སྦེ་ཏེ་ཞུ་གནང་ཞུ་གེ་ལགས། ད་ང་བཅས་ར་དང་པམ་འདི་ར་ང་བཅས་ཀྱིས་རྒྱབ་སྣོན་འཆར་གཞི་སྲིད་བྱུས་ག་བཟུམ་བརྩམས་ཏེ་འབད་དེ་འབད་རུང་ར་ང་བཅས་ར་ཁག་ཆེ་ཤོས་འདི་ར་ཏེ་མ་དངུལ་འདི་མས་པ་ལགས། ད་མ་དངུལ་གྱི་རྒྱབ་སྐྱོར་འདི་ལེགས་ཤོམ་སྦེ་ཐོབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་གནས་སྟངས་བཟུམ་སྦེ་ར་ང་བཅས་ར་གི་ཤེས་རིག་ཁོང་ལག་ཤེས་སྤེལ་ཁང་ནང་ལས་ཕར་ཨ་ནེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་དཔེ་སྦེ་ཞུ་གེ་ལགས། ང་གིས་ད་ཁ་དག་པར་ཅིག་ད་ང་བཅས་ཀྱི་ད་ཁོང་གི་ལག་ཤེས་སྦྱོང་བརྡར་གྱི་སྤེལ་ཁང་མང་ཤོས་ཅིག་ནང་ར་ང་བཅས་ཀྱིས་ཏེ་ཁོང་གིས་ཕར་སྟབས་བདེཝ་མ་བདེཝ་འདི་ཚུ་ཏེ་མིག་གིས་མཐོང་ལག་པ་གིས་འཛིན་ཅི་ཟེར་ཞུ་ནི་སྦེ། ཏེ་ང་བཅས་ར་ཕར་འགྱོ་སྦེ་བལྟཝ་ད་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལྟོ་ང་བཅས་ར་གིས་སླབ་མས་ལགས། ཨ་ལུ་ཚུ་ལུ་ད་ལྟོ་ཡོན་ཏན་འདི་ང་བཅས་ཀྱིས་དེང་སང་གི་ཡོན་ཏན་འདི་སྤྲོད་དགོ་ཟེར་ཁ་གིས་འདི། ཏེ་ཞལ་གྱིས་གསུངས་པ་གིས་ཏེ་ཕར་ང་བཅས་ར་གིས་ཏེ་ལག་ལེན་འདི་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཞལ་གྱིས་གསུངས་གསུངས་པ་གིས་འདི་ཁེ་ཕན་རྩ་དང་པོ་ལས་ར་མི་འབྱུང་ནི་མས་ཟེར་ཞུ་ནི་སྦེ། ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ང་གིས་དཔེ་སྦེ་རེ་རེ་གཉིས་རེ་ཞུ་དཔ་འདྲཝ་ཅིག་འབད་བ་ཅིན་ད་དཔེར་ན་འབད་བ་ཅིན་ཕར་ང་བཅས་ཀྱི་ད་ཁོང་སློབ་གྲྭ་ལ་ལུ་ནང་ལས་ཕར་ཏེ་དང་པོ་མར་མཁར་བ་འདི་ལུ་ཌོན་བོས་ཀོ་ནང་སྡོད་མི་གི་ཅ་ཆས་འདི་ཚུ་ཡང་ད་ལྟོ་ལག་ལེན་འཐབ་སྟེ་གིས་སྦེ་ཁོང་གིས་ཏེ་ཁོང་ར་གི་ལག་རྩལ་འདི་ཨ་ནི་གུ་ལས་ལྷབ། ཏེ་ཕར་ལག་ལེན་འཐབ་ད་ལུ་དེང་སང་གི་འཕྲུལ་ཆས་དང་གཅིག་ཁར་འཐབ་འབདཝ་ད་ལུ་ཏེ་ང་བཅས་ཀྱིས་སླབ་མས་པ་ལགས། ད་ལྟོ་གི་ཏེ་ཨ་ལུ་ཚུ་ང་བཅས་དགོ་མི་གི་ཏེ་ང་བཅས་མར་ཁྲོམ་ཁར་དགོ་མི་གི་ཏེ་ཡོན་ཏན་འདི་ཤེས་ཚད་འདི་ཁོང་ནང་མིན་འདུག་ཟེར། ཏེ་ཤེས་ཚད་ཡོད་པ་ཁོང་ལུ་ཏེ་གནམ་མེད་ས་མེད་ཏེ་དཀའ་ངལ་འདུག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ཅི་ང་བཅས་ཀྱི་མཐོང་སྣང་བྱུང་མི་ག་ར་སྟབས་མ་བདེཝ་འདི་ག་ཏེ་ལས་བརྟེན་ཏེ་བྱུང་ནུག་ཟེར་བ་ཅིན་ང་བཅས་ར་གི་དམིགས་ཡུལ་དང་གཙོ་རིམ་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་སྒྲུབ་མ་ཚུགས་པས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་དཔེར་ན་འབད་བ་ཅིན་རང་གི་ཁྱིམ་ད་ལྟོ་ང་ར་གི་ཧེམ་ཅུང་ནང་ལུ་ང་ལུ་ཏི་རུ་1000 ཡོདཔ་འདྲཝ་ཅིག་འབད་བ་ཅིན་ངེ་གི་ཁྱིམ་ནང་ལུ་ཆུམ་མེད། ཏེ་ང་ལུ་གོ་ལ་འདི་གོ་ལ་ལེགས་ཤོམ་ཅིག་ཉོ་དགོ་པས་ཀྱི་མནོ་བསམ་བཏང་སྟེ་ཡོད་དེ་འབད་རུང་གཙོ་རིམ་འདི་ང་གིས་སྒྲིག་དགོ་པས་པ་ལགས། ཁྱིམ་ནང་ལུ་དང་པམ་འདི་ཁག་ག་ཆེ་ནི་མས་ག། ད་ཨ་ནི་བཟུམ་སྦེ་ར་ཏེ་རྒྱལ་ཡོངས་ཀྱི་མ་དངུལ་འདི་ཚད་ཅིག་ལས་ལྷགཔ་མེད་ལགས། ཨིན་དེ་འབདཝ་ད་ལུ་ང་བཅས་ར་གི་གཙོ་རིམ་སྒྲིགཔ་ད་ལུ་གཙོ་རིམ་གྱི་ལས་རིམ་འདི་ལེགས་ཤོམ་སྦེ་སྒྲིག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ། གཙོ་རིམ་འདི་འཛོལ་སོངམ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ཏེ་སྟབས་མ་བདེཝ་ཐོན་ཚར་བའི་གི་རྗེས་སུ་ལུ་ང་བཅས་ར་གི་གཙོ་རིམ་ལོག་སྟེ་གིས་སྒྲིགཔ་ད་ལུ་ཏེ་ད་ལྟོ་ཏི་རུ་གཅིག་བཏང་ས་ལུ་ཏེ་ཤུལ་མ་འདི་ཏི་རུ་ཁལ་གཅིག་བཏང་དགོ་པའི་ཏེ་དུས་ཚོད་ཐོན་འོང་ཟེར་ཞུ་ནི་སྦེ། ཏེ་དཔེ་སྦེ་ཞུ་དོ་འདྲཝ་ཅིག་འབད་བ་ཅིན་ད་ཅི་ང་གིས་འཕྲུལ་ཆས་ཀྱི་ཏེ་སྟབས་མ་བདེཝ་ག་དེ་སྦེ་ཡོདཔ་ཨིན་ན་ཏེ་སློབ་གྲྭ་ལགས་ཁོང་སྤེལ་ཁང་ནང་ལས་ཕར་ཨ་ནི་ཚུ་སྐོར་ལས་ཞུ་འབདཝ་ད་ལུ་ཏེ་ཅིག་ང་བཅས་ཀྱིས་གོ་བ་ག་དེ་སྦེ་ལེན་ཡི་ཟེར་བ་ཅིན་ཏེ་ང་བཅས་ད་ལྟོ་ང་བཅས་ཀྱི་གྲོས་འདེབས་ཀྱི་ནང་ལུ་ཏེ་གཞུང་གི་ཧོངས་ཏོ་ལས་འབད་དེ་འབད་རུང་ར་དང་པ་ཁག་ཆེ་ཤོས་འདི་ང་བཅས་ར་རྒྱལ་ཡོངས་ཀྱི་འཆར་གཞི་གི་གཙོ་རིམ་སྒྲིགཔ་ད་ར་ཏེ་ང་བཅས་ཀྱི་ཏེ་སྦྱོང་བརྡར་སྤེལ་ཁང་འདི་ལག་ཤེས་སྦྱོང་བརྡར་སྤེལ་ཁང་འདི་ཁག་ཆེ་ཏོག་ཏོ་ཨིན་ཟེར་ངོས་འཛིན་འབད་དགོཔ་འདི་གལ་ཆེ་བས་ལགས། ལགས། ཁོང་གི་དམིགས་ཡུལ་དང་དམིགས་གཏད་འདི་ར་ཨ་ནི་གུ་བསྐྱེད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་འཆར་དངུལ་བགོ་བཀྲམ་འབདཝ་ད་ཡང་ཏེ་ང་བཅས་ར་གི་ཐད་ཀར་གྱི་ཏེ་ཁོང་ལུ་ཁེ་ཕན་དང་རྒྱབ་སྐྱོར་ཕུལ་ཚུགས་ནི་མས་པ་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ལྟོ་ཁོང་ར་ཕར་གྱི་ཏེ་ཟླ་རིམ་གྱི་དངུལ་ཕོགས་ཐོབ་ཐངས་འདི་ཏེ་ང་བཅས་ར་གི་སྤྱིར་བཏང་གི་སློབ་གྲྭ་ནང་ལུ་ཏེ་1500་རེ་ཡོད་པ་ལགས། ཏེ་ཨ་ནི་བཟུམ་སྦེ་ར་ཁོང་གི་སློབ་གྲྭ་ནང་ལུ་ཨ་ནི་བཟུམ་ཐོབ་འབདཝ་ད་ལུ་ཁོང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁོང་འདི་ང་བཅས་ར་སྤྱིར་བཏང་གི་ཤེས་རིག་ཏེ་ཡང་ཅིན་ཆརཔ་ནང་འགྱོ་མ་དགོ་ཉིམ་ནང་ཐོན་མ་དགོ་པར་ཏེ་ལཱ་འབད་ནི་མེད་ཨ་ནི་མེན་མས་པ་ལགས། དཔེ་ཆ་ལྟ་སྡོད་ནི་མེན་མས་པ། ཁོང་གིས་འདི་སྦྱོང་བརྡར་འབདཝ་ད་ལུ་80%་འདི་པརེཀ་ཊི་ཀལ་ཟེར་མི་ད་ཅི་ང་གོང་ལས་ཞུ་ཡི་ལགས། 20%་འདི་ཁོང་ར་གི་ཐིའོ་རི་གི་ཨ་ནི་འབད་འབདཝ་ད་ལུ་ཏེ་ཁོང་ཉིམ་ནང་ཡང་ཐོན་དགོ་པས། ཆརཔ་ནང་ཡང་འགྱོ་དགོ་པས། ཏེ་ལཱ་ཡང་སྟོབས་ཤུགས་ཀྱི་ལཱ་འབད་དགོ་པས་པ་ལགས། ཨ་ནི་གི་གནས་སྟངས་ལྟ་འབདཝ་ད་ལུ་ ཁོང་ལུ་ཨ་ནི་གི་རྒྱབ་སྐྱོར་ཅིག་ང་བཅས་ར་གིས་ལེགས་ཤོམ་སྦེ་བྱིན་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ལུ་ཚུ་ཕར་ད་ལྟོ་ཡོན་ཏན་ལྷབ་ད་ར་ཏེ་ཁོང་སྟབས་མ་བདེ་སི་སི་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་གཙོ་རིམ་དང་ལས་རིམ་སྒྲིགཔ་ད་ར་ང་བཅས་ར་རྒྱལ་ཡོངས་ཀྱི་ནང་ལུ་ཁག་ཆེཝ་འདི་ག་ཅི་ཨིན་ན་གདམ་འཐུ་འདི་ལེགས་ཤོམ་སྦེ་མཛད་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན། ད་ང་བཅས་ར་གིས་ད་ཨ་ནི་སྦེ་ཞུ་འབདཝ་ད་ལུ་ཏེ་ཁག་མ་ཆེཝ་འདི་ག་ནི་ཡང་མེད་ལགས། དཔེར་ན་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། རང་གི་ཁྱིམ་ནང་ལུ་ཅ་ཆས་ཅིག་ཉོ་སྟེ་འབད་དེ་འབད་རུང་ར་ད་ཏི་རུ་འདི་ཚད་ཅིག་ལས་མེད་པ་ལུ་བརྟེན་ཏེ་གིས་སྦེ་ཉོ་དགོཔ་དོན་འདི་ག་ཅི་ཨིན་ན། ལགས། འབད་དགོཔ་དོན་འདི་ག་ཅི་ཨིན་ན་ཏེ་གཞུང་གིས་འབད་དེ་འབད་རུང་ར་ངོས་འཛིན་གནང་ཞིན་ན་ང་བཅས་ར་རྒྱལ་ཡོངས་འཆར་གཞི་བཟོ་ད་ར་འཆར་གཞི་གི་ཨམ་ནང་ལུ་ར་ཏེ་ཨ་ནི་གཙོ་རིམ་ལེགས་ཤོམ་སྦེ་སྒྲིག་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ང་བཅས་ར་གི་མ་དངུལ་གྱི་རྒྱབ་སྐྱོར་འདི་ཏེ་ལེགས་ཤོམ་སྦེ་ར་ཕུལ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ཅིག་འཕྲོ་མཐུད་དེ་ར་ཞུ་དགོ་དེ་མས་ལགས། ནམ་ར་འབད་རུང་དོན་ཚན་ག་ཅི་འབད་རུང་གནད་དོན་ག་ཅི་འབད་རུང་ཏེ་ང་བཅས་ར་གིས་དེ་སྦེ་གསུང་གྲོས་བྱུང་འབདཝ་ད་ལུ་མཐའ་མཇུག་ཁར་འབདཝ་ད་ལུ་མི་སྟོབས་དང་མ་དངུལ་གྱི་ར་ཧེ་མ་ཞུ་ནི་ལགས། མ་གཞི་གིས་ད་ཅི་ནཱ་གིས་མ་པ་ལེགས་ཤོམ་སྦེ་ར་ཞུ་གནང་སྟེ་ཏེ་གཙོ་རིམ་སྒྲིག་ནི་འདི་ཁག་ཆེ་ཟེར། ད་མ་དངུལ་འདི་ཁག་ཆེ་ཨིན་ཏེ་ག་ར་མ་དངུལ་མང་ན་མང་མང་ཉུང་ཉུང་ཅིག་འདི་གནང་དོ་ལགས། ད་ཨ་ནི་འབདཝ་ད་ལུ་མ་དངུལ་འདི་ཡོད་མི་གི་གྲས་ལས་ད་མ་དངུལ་འདི་མེདཔ་ཐབས་ཆག་ར་ཆགཔ་ཨིན་ན་ཟེར་མས་ལགས། མ་དངུལ་འདི་མེདཔ་ཆག་ལགས་འདི་མ་པ་ར་གནང་མ་ཚུགསཔ་བཟུམ་སྦེ་ར་ང་བཅས་འབྲུག་རྒྱལ་ཁབ་ནང་ལུ་འདི་གཙུག་སྡེ་དང་ལས་ཁུངས་ག་ཅི་ནང་འབད་རུང་གསུང་གྲོས་གནངམ་ད་དེ་སྦེ་ར་ང་གིས་ཚོར་སྣང་བྱུང་དོ་ལགས། ཐབས་ཆག་ར་ཆགཔ་ཨིན་ན་ཟེར་མི་ཅིག་ལགས། གཅིག་འདི་ལགས། ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་ནང་ལུ་ང་ར་ཡང་ལཱ་འབད་འབད་དེ་ལོ་མང་ཡི་ཐོབ་ཅི་ཡར་སོ་ཡི་ལགས། ཨ་ནི་བཟུམ་གྱི་གནས་སྟངས་ཅིག་བལྟ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དང་པ་ཏེ་ང་བཅས་ར་གི་སྲིད་ཚོགས་ག་བཟུམ་འོང་སྟེ་འབད་དེ་འབད་རུང་ར་ཏེ་གཙོ་རིམ་སྒྲིག་ནི་གུ་ཏེ་ང་བཅས་ར་འཐུས་ཤོར་ནི་མི་འོང་ཟེར་ཞུ་ནི་སྦེ་ཨིན། གཙོ་རིམ་སྒྲིགཔ་ད་ར་འཐུས་ཤོར་སོངམ་འདྲཝ་ཅིག་འབད་བ་ཅིན་མ་དངུལ་འདི་ག་དེ་ཅིག་ར་ཡོད་དེ་འབད་དེ་འབད་རུང་ར་ཏེ་ང་བཅས་ར་གིས་ལཱ་འབདཝ་མི་བདེན་ལགས། ཏེ་གཅིག་གཉིས་པ་གི་ཐད་ཁར་ཡོདཔ་ད་ལུ་མ་དངུལ་གྱི་ཏེ་མ་དངུལ་མེདཔ་འདྲཝ་ཅིག་འབད་བ་ཅིན་ཐབས་ཆགཔ་འདི་ང་གིས་འབད་བ་ཅིན་འདི་གཙོ་བོ་ངོ་མ་འདི་ཏེ་ང་བཅས་ར་གི་མི་འབད་བ་ཅིན་དོན་ཧིང་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན། ལགས། ག་ཅི་སྨོ་ཟེར་བ་ཅིན་མི་སྟོབས་ལེགས་ཤོམ་ག་དེ་ཅིག་ཡོད་དེ་འབད་དེ་འབད་རུང་ར་ཏེ་མ་དངུལ་གྱི་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན། ལགས། དཔེ་འབད་བ་ཅིན་ད་ལྟོ་ཨ་ལུ་ཚུ་ང་བཅས་སླབ་མས་པ་ལགས། ལག་གཡོག་གི་སྦྱོང་བརྡར་འདི་ཁོང་མར་མཐུན་འབྲེལ་ད་མར་བཟོ་གྲྭ་ཁྲི་ཁང་དང་གཅིག་ཁར་མཐུན་འབྲེལ་འབད་ཞིན་ན་ཏེ་ལག་གཡོག་གི་སྦྱོང་བརྡར་འདི་ཁོང་མར་བཏང་དགོ་ཟེར། གལ་སྲིད་ག་དེམ་ཅིག་སྦེ་ཁོང་ལག་གཡོག་གི་སྦྱོང་བརྡར་ནང་མར་བཏང་ནི་འདི་ཏེ་ཟླཝ་གསུམ་དེ་ཅིག་མས་ལགས། ད་ལྟོ་གི་འབད་བ་ཅིན་གནས་སྟངས་འབད་བ་ཅིན། ལགས། ཏེ་ཟླཝ་གསུམ་གྱི་ནང་བཏང་སྟེ་འབད་དེ་འབད་རུང་ར་མར་ལས་ཁོང་ཏེ་བཟོ་གྲྭ་གི་ནང་ལས་རྒྱབ་སྐྱོར་ཅིག་མེདཔ་འདྲཝ་ཅིག་འབད་བ་ཅིན། བཟོ་གྲྭ་གི་ནང་ལས་ཡང་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་གི་ཧོངས་ལས་1500ཟླཝ་གསུམ་གྱི་ནང་ལུ་བྱིན་འབདཝ་ད་ལུ་ཁོང་མར་སྡོད་དགོ་པས་བཟའ་དགོ་པས་ཨ་ནི་གི་སྟབས་མ་བདེཝ་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན། ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་སྦྱོང་བརྡར་སྤེལ་ཁང་དང་ཏེ་ང་བཅས་ར་སྤྱིར་བཏང་གི་ཨ་ནི་ནང་ལུ་ཨ་ཙི་ཅིག་ང་བཅས་ར་གི་གོ་བ་ལེན་ཐངས་དང་ཏེ་རྒྱབ་སྐྱོར་ཕུལ་ཐངས་འདི་ཏེ་སོ་སོ་སྦེ་མཛད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། ལགས། གལ་སྲིད་ག་དེམ་ཅིག་སྦེ་ང་བཅས་ར་སྲིད་བྱུས་ག་དེམ་ཅིག་ལེགས་ཤོམ་ཡོད་དེ་འབད་དེ་འབད་རུང་ར་ཏེ་ང་བཅས་ར་གི་ཐོན་ཁུངས་ཏེ་མ་དངུལ་འདི་རྒྱབ་སྐྱོར་མེདཔ་འདྲཝ་ཅིག་འབད་བ་ཅིན་ཨ་ནི་གིས་ང་བཅས་ར་གི་གྲུབ་འབྲས་འདི་མཇུག་མ་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་ཁྱེད་རའི་གི་འཐུས་མིའི་ཁ་ཐུག་ལས་ལགས་ད་རུང་རྒྱབ་སྣོན་བྱིན་མི་འདི་ཚུ་ལགས། ལགས་སོ་རྒྱབ་སྣོན་ཅིག་འདི་ད་འཕྲོ་མཐུད་དེ་གི་ཞུ་དགོ་པས་ལགས། ད་ལྟོ་གི་མཉམ་རོགས་ཀྱིས་ཞུ་ཡི། ད་མ་དངུལ་གྱི་འདི་མ་ཐོབ་ཐོབ་སྦེ་ང་བཅས་རྒྱབ་སྐྱོར་བྱིན་དགོ་པས་ཟེར་འདི་འདི་ནང་སྦེ་ཡོད་ལགས། ཏེ་ཨ་ནི་མ་དངུལ་ཡོད་པའི་གི་ཁར་ལུ་ད་རུང་ད་འགོ་ཁྲིདཔ་འདི་སྒྲིང་སྒྲིང་མེད་པ་ཅིན་ཏེ་ལགཔ་ཨེབ་འདི་ཡོད་ཨེམ་འདི་མེདཔ་བཟུམ་སྦེ་མི་འགྱོ་ག་ཟེར། ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ཀྱི་གྲོས་འདེབས་ཅིག་འདི་འཛིན་སྐྱོང་དང་འགོ་ཁྲིདཔ་ཀྱི་སྐོར་ལས་ཡོད་ཟེར་ཞུ་ནི་ཨིན་ལགས། དེ་ཡང་ཏེ་དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། ད་ལྟོ་ཚུན་ཚོད་ཕྱག་ལཱ་མ་གནངམ་འདི་མེན་པས། ག་ར་གིས་རུང་ནཱ་འདི་ནང་ལུ་ལྷན་ཁག་ནང་ལུ་ཕྱག་ལཱ་གནང་མི་འདི་ཚུ་འགན་ཁུར་དང་འཁྲིལ་བའི་གི་ཕྱག་ལཱ་གནང་ནུག། དེ་འབདཝ་ད་ལུ་ཏེ་ཡར་ལྟ་ལས་ཨ་ཙི་ཅིག་ཏེ་ཨ་ནི་བཟུམ་ཅིག་ང་བཅས་ཕྱག་ལཱ་གནང་མི་འདི་འདི་དམིགས་དོན་འདི་འདི་སྒྲུབ་ནི་གི་དོན་ལས་ཨིན་སྨ་རེ་ཟེར། ཨ་ནི་བཟུམ་ཅིག་ཨ་ཙི་ཅིག་ད་ག་ཅི་ལོ་ཁྲིད་སྤྲོད་མི་ཅིག་ཏེ་དགོ་ནི་གི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཁག་གསུམ་དག་པ་ཅིག་ང་བཅས་ཨ་ནི་ད་ཨ་ནི་གི་འོག་ལུ་ཏེ་འཛིན་སྐྱོང་དང་འགོ་ཁྲིདཔ་ཀྱི་འོག་ལུ་ཏེ་ཁག་དབྱེ་བ་ཁག་གསུམ་ཕྱེ་སྟེ་གིས་ཡོད་དེ་ཡོད་ལགས། དང་པམ་འདི་ཏེ་ང་བཅས་འཕྲུལ་རིག་དང་ལག་རྩལ་ཤེས་ཡོན་སྦྱོང་བརྡར་གྱི་ཏེ་ཚོགས་སྡེ་ཟེར། ཊི་བེཊ་ཀའུན་སིལ་ཟེར། ཨ་ནི་གི་འདི་ད་ཨ་ནི་གཞི་བཙུགས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཨ་ནི་འཕྲུལ་རིག་དང་ལག་རྩལ་ཤེས་ཡོན་སྦྱོང་བརྡར་འདི་ཡར་དྲག་གཏང་དགོ་པ་ཅིན་ཏེ་ལག་གཡོག་ལྷན་ཁག་རྐྱངམ་ཅིག་གི་ཕྱག་ལཱ་མེན་པས་ཟེར་ཞུ་ནི་ཨིན་ལགས། ལག་གཡོག་ལྷན་ཁག་གིས་འདི་འབད་ཚུགསཔ་ཅིག་འབད་འོང་། དེ་འབདཝ་ད་ལུ་ཏེ་གཞན་དང་གཞན་ཏེ་ཆ་རོགས་འབད་དགོ། ཏེ་གཞན་དང་གཞན་དང་གཅིག་ཁར་མཐུན་སྒྲིལ་གྱི་ཕྱག་ལཱ་གནང་དགོཔ་འདི་འདུག་ལགས། དཔེར་ན་འབད་བ་ཅིན་བཟོ་གྲྭ་ཁང་ཨིན་མས། ཏེ་སློབ་ཕྲུག་ཁོང་སློབ་ཕྲུག་འདི་ཚུ་ནཱ་སྦྱོང་བརྡར་སྤེལ་ཁང་ནང་ལུ་འོངམ་ད་ལུ་ཏེ་ཤེས་རིག་གི་ཧོངས་ཏེ་ལས་ཏེ་མཐུན་ལམ་མཐུན་སྒྲིལ་དགོ་པས། དེ་དང་འདྲཝ་སྦེ་ཏེ་སློབ་སྟོན་པ་འདི་ཚུ་གིས་འབད་ས་ཅིག་རུང་ར་ཏེ་སྦྱོང་བརྡར་པ་འདི་ཚུ་འབད་ས་ཅིག་རུང་ར་ཏེ་ལེ་ཤ་ཁག་ལེ་ཤ་འདུག་ལགས། ཨ་ནི་འབདཝ་ད་ལུ་ཏེ་ཨ་ནི་གི་ནང་ལུ་ཏེ་ཨ་ནི་བཟུམ་གྱི་ཚོགས་སྡེ་ཚོགསཔ་ད་ལུ་ཏེ་ཨ་ནི་གི་འཐུས་མི་འདི་ཚུ་ཡང་ཏེ་འབྲེལ་བ་ཡོད་པའི་གི་གཙུག་སྡེ་ཁག་ལས་ད་དེ་ལས་རོགས་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ནང་ལུ་ཏེ་ཨ་ཙི་ཅིག་ཤེས་ཚད་ ད་ར་མཁས་རིག་ཡོད་མི་ཆ་ཁྱབ་ཏེ་ཨ་ནཱ་བཙུགས་སྦེ་དེ་ལས་ཨ་ནི་གི་ཏེ་ཕྱག་ལཱ་ག་ཅི་གནངམ་སྨོ་ཟེར་བ་ཅིན་ཏེ་ནཱ་ལས་ཕར་ཏེ་ལག་རྩལ་ཤེས་ཡོན་སྦྱོང་བརྡར་གྱི་ཧོངས་ལས་ཏེ་ཡར་དྲག་ག་དེ་སྦེ་བཏང་དགོཔ་ཨིན་ན་སྲིད་བྱུས་འདི་ཚུ་ག་དེ་སྦེ་འགྱོ་དགོཔ་ཨིན་ན་འདི་ཚུ་ལམ་སྟོན་བྱིན་ནི་གི་ཅིག་ཨ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཅིག་ཡང་ལོ་རྒྱུས་ཐོན་ཡི། ད་ལྟོ་གི་ཏེ་མཐོང་སྣང་ཅིག་ག་ཅི་བྱུང་ཡི་ག་ཟེར་བ་ཅིན་ཏེ་ང་བཅས་ཀྱི་མར་སློབ་སྟོན་པ་འབད་ས་ཅིག་རུང་ར་དེ་ལས་ཏེ་མར་རྩ་གཞུང་འབད་དེ་འབད་ས་ཅིག་རུང་ར་ཨ་ནི་ཚུ་ག་ར་གཅིག་མཚུངས་ལེགས་ཤོམ་སྦེ་ཏེ་སྤུས་མཐོ་ཅན་སྦེ་སྒྲུབ་ནི་འདི་གལ་ཆེ་ལགས། ཏེ་ཨ་ནི་འདི་ཚུ་གི་རྒྱབ་སྐྱོར་འབད་ནི་གི་དེ་ལས་པོརོ་ཕེ་ཤ་ནཱལ་ས་པོརཊ་ཟེར་མས་ལགས། ཏེ་སར་བི་སེས་ཏེ་ཏེ་ཨ་ནི་གི་མཁས་རིག་གི་ཏེ་ཞབས་ཏོག་འདི་ཚུ་ཞུ་ནི་གི་དོན་ལས་ད་ལྟོ་སྡེ་ཚན་སྦེ་སྡོད་ནུག། ད་ཅི་ཞུ་དོ་བཟུམ་སྦེ་ཨ་ནི་གིས་ཡང་ཏེ་ཡར་དྲག་བཏང་མ་ཚུགས་པས། ད་ཨ་ནི་འདི་ཚུ་ལོགས་སུ་སྦེ་ད་ཨ་ནི་ལྷན་ཁག་ནང་ལས་ཐོན་སྦེ་ཏེ་མར་གཙུག་སྡེ་ཅིག་ལུ་བཞག་པ་ཅིན་ད་ལྟོ་གི་ང་བཅས་ཅིག་འདི་ང་བཅས་ཅིག་ག་ཅི་ངོས་འཛིན་འབད་ག་ཟེར་བ་ཅིན་མར་འཇིགས་མེད་དབང་ཕྱུག་གློག་སྨན་སྦྱོང་བརྡར་གཙུག་སྡེ་ཟེར་ཅིག་འདུག་ལགས། ད་ཨ་ནི་འདི་བདེ་སྐྱིད་གླིང་དགེ་ལེགས་ཕུག་ལུ་ཨིན་མས། ཏེ་ཨ་ནི་གི་འདི་ཏེ་རོགས་ས་གོ་ལས་བལྟ་སྟེ་འབད་དེ་འབད་ས་ཅིག་རུང་ར་ད་ལྟོ་གི་མཐུན་རྐྱེན་འབད་ས་ཅིག་རུང་ར་སྟབས་བདེ་ཏོག་ཏོ་སྦེ་ར་ང་བཅས་ཀྱིས་མཐོང་ཡི་ཟེར་ཞུ་ནི་ལགས། ཏེ་གཞན་གྱི་རྒྱལ་ཁབ་ནང་དཔེར་ན་འབད་བ་ཅིན་སིང་ག་པོར་བཟུམ་ཅིག་འབད་བ་ཅིན་ITE ཟེར་ལགས། Institute of Technical Education ཟེར་ཡོད་དོ་ཨིན་མས་ལགས། ཨ་ནི་བཟུམ་ཅིག་སྦེ་ང་བཅས་ཀྱིས་གཞི་བཙུགས་ཚུགས་པ་ཅིན་ཨ་ནི་གི་ངོས་འཛིན་འབད་ཞིན་ན་ལགས། ཏེ་ཨ་ནི་གི་འདི་ཞབས་ཏོག་ག་ཅི་བྱུངམ་སྨོ་ཟེར་བ་ཅིན་ཏེ་ལོགས་ཤིག་ཁ་གི་འདི་ཏེ་ཁག་གཉིས་སྦེ་སྡེ་ཚན་ཁག་གཉིས་སྦེ་འགྱོ་ནི་མས་པ་ལགས། ཏེ་སྡེ་ཚན་གཅིག་ནང་ལུ་འདི་ཏེ་མཁས་རིག་ཡར་དྲག་བཏང་ནི་གི་དང་ཏེ་རྩ་གཞུང་འདི་ཚུ་ཡར་དྲག་བཏང་ནི་དང་དེ་ལས་གསརཔ་བཟོ་ནི་གི་དང་དེ་ལས་འདི་དང་འདྲཝ་སྦེ་ཏེ་སློབ་སྟོན་པ་འདི་ཚུ་གི་ཏེ་ཤེས་རིག་དང་མཁས་རིག་འདི་ཚུ་ཏེ་སྦྱོང་བརྡར་བྱིན། ཏེ་ཨ་ནི་འདི་ཚུ་ག་ར་དེ་ལས་ཞིབ་འཚོལ་འདི་ཚུ་ག་ར་ཐེམ་ཨ་ནི་འབད་ནི་གི་ཏེ་རྩ་གཞུང་འདི་ཚུ་ཐེམ་ཨ་ནི་རོགས་དུས་ཚོད་འདི་ཚུ་ཏེ་བསྒྱུར་བཅོས་འབད་དགོ་པ་ཅིན་ཞིབ་འཚོལ་ལུ་ཐུག་དགོ་པས་ལགས། ཏེ་ད་ཅི་ཡང་ལོ་རྒྱུས་ཐོན་ཡི་ལགས། ད་རེས་ཀྱི་ཞིབ་འཚོལ་འབད་ནི་གི་དོན་ལས་ཏེ་ངོ་མ་འདི་ཅིག་ཏེ་གཞི་འདི་ག་ཅི་བཞག་དགོ་པས་ག་ཟེར་བ་ཅིན་ང་བཅས་བརྡ་དོན་འདི་ཚུ་བཞག་དགོ་པས་ལགས། ཏེ་ཨ་རྟག་ལགས། ཏེ་ཨ་ནི་ཅིག་ཡང་ཧིང་སངས་ས་སྦེ་མེདཔ་སྦེ་འབདཝ་ད་ལུ་ཏེ་ཨ་ནི་གི་ཏེ་སྡེ་ཚན་གྱི་ཏེ་འདི་ཚུ་ག་ར་འདི་དགའ་འོང་ལགས། ཏེ་སྡེ་ཚན་སོ་སོ་ཅིག་ནང་ལུ་འདི་ཏེ་ད་ལྟོ་ཡོད་པའི་གི་རོགས་སྤྱིར་བཏང་གཞན་བཟོ་རིག་སྤེལ་ཁང་ནང་ལུ་ཏེ་བཟོ་རིག་སྦྱོང་བརྡར་སྤེལ་ཁང་ནང་ལུ་ཡོད་མི་གི་ད་ལྟོ་འཕྲོ་མཐུད་དེ་གི་ར་ཨ་ནི་སྦྱོང་བརྡར་གྱི་ལས་རིམ་འདི་ཚུ་གི་བྱིན་ཏེ་གི་ར་འདི་འོང་ལགས། ད་ཨ་ནི་གཉིས་ཁ་ཐུག་སྦེ་འབདཝ་ད་ལུ་ཏེ་འདི་གིས་ད་ལྟོ་ཡོད་པའི་གི་དཀའ་ངལ་འདི་ཚུ་ཏེ་ཧྲིལ་བུམ་སྦེ་སེལ་མི་ཚུགས་ག་ཟེར་ཨ་ནི་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དོ་རུང་ང་བཅས་ཀྱི་ད་ལས་སྡེ་གི་ལས་སྡེ་ལག་རྩལ་ཚོགས་སྡེ་ཟེརཝ་མས་ལགས། Sector Skills Council ཟེར་ལགས། སོ་ཨ་ནི་གི་འདི་དོ་རུང་ཨ་ནི་གི་འདི་ག་དེ་སྦེ་ཁེ་ཕན་འབྱུང་ག་ཟེར་བ་ཅིན་ཏེ་ཨ་ནི་གི་ཡང་ཏེ་འཐུས་མི་འདི་ཚུ་ག་ར་རོགས་བཟོ་གྲྭ་ཁང་ལགས་ཨ་ནི་འདི་ཚུ་འོང་ནི་མས་པ་ལགས། ཏེ་ཨ་ནི་གི་འདི་ཏེ་ཁོང་གིས་དགོ་པའི་གི་ཏེ་ལག་རྩལ་འདི་ཚུ་ག་ཅི་ཨིན་ན་ཏེ་ཨ་ནི་འདི་ཚུ་ག་ར་ཁོང་གིས་ནཱ་བཤད་ནི་མས་ལགས། བཤདཔ་ད་ལུ་ར་ཏེ་ད་ལྟོ་ཡོད་པའི་གི་ད་ཏེ་དགོ་པའི་གི་ད་བཟོ་གྲྭ་ཆེ་ཁག་ཨིན་ཏེ་འབད་རུང་ར་དེ་ལས་སྒེར་སྡེ་གི་ཕར་ཏེ་རོགས་གཞན་ལས་སྡེ་ཁག་སོ་སོ་ནང་ལས་ཕར་དགོ་པའི་གི་ལག་རྩལ་འདི་ཏེ་ཐོབ་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་ལགས། ཏེ་གཞན་གྱི་རོགས་རྒྱལ་ཁབ་ནང་ཡང་ཏེ་ཨ་ནི་གི་ཏེ་དཔེ་ལེགས་ཤོམ་སྦེ་ར་བྱུང་སྟེ་གི་འདུག། ཏེ་ང་བཅས་ཨ་ནི་ཏེ་འཛིན་སྐྱོང་དང་ཏེ་འགོ་ཁྲིདཔ་གི་འོག་ལུ་ཏེ་དེ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ག་ར་ཏེ་གཅིག་འདི་ག་ཅི་ཚུད་དེ་ཡོད་ག་ཟེར་བ་ཅིན་ཏེ་ག་ར་ཨ་ནི་འདི་ཚུ་ག་ར་གཞི་བཙུགས་ཏེ་འབད་དེ་འབད་ས་ཅིག་རུང་ཕྱག་ལཱ་ག་དེ་སྦེ་གནང་སྟེ་འབད་ས་ཅིག་རུང་མཇུག་མཐའ་མཇུག་ལུ་དམིགས་པ་ཅིག་དགོ་པས་ལགས། ང་བཅས་ཀྱིས་དམིགས་པ་འདི་ག་དེ་བཟུམ་ཅིག་དགོཔ་སྨོ་ཟེར་བ་ཅིན་ཡང་ལོ་10 ཐམ་15 གི་ནང་འཁོད་ནང་ལུ་འདི་དུས་བཏབ་ཅིག་བཞག་པས་ལགས། ཏེ་ཡང་ང་བཅས་ཀྱི་བཟོ་སྐྲུན་གྱི་ནང་འཁོད་ནང་ལུ་དགོ་པའི་གི་ལག་རྩལ་གྱི་མི་སྟོབས་འདི་ཨ་ནེམ་ཅིག་ང་བཅས་ཀྱིས་ད་དམིགས་ཡུལ་འདི་ཨ་ནི་སྦེ་བསྐྱེད་དོ། ཨ་ནི་སྦེ་བརྒྱ་ཆ་འབད་བ་ཅིན་ཨ་ནེམ་ཅིག་བརྒྱ་ཆ་ལས་བརྒྱ་ཆ་ཨིན་རུང་ར་ཨ་ནེམ་ཅིག་འགྲུབ་ནི་གི་ཨིན་ཟེར་དམིགས་གཏད་བསྐྱེད་དེ་ཡོད་པ་ཅིན་དེ་ལས་ཨ་ནི་ཚུ་ཕྱག་ལཱ་གནང་མི་འདི་ཚུ་ཐེམ་ཐག་རེ་འབད་དེ་འབད་རུང་ར་ཨ་ནི་དམིགས་གཏད་ཀྱིས་སྦེ་རང་གི་རང་བཞིན་གྱིས་ར་གཅིག་གུ་ཏེ་འགྱོ་ནི་མས་པ་ལགས། སོ་ཨ་ནི་ཅིག་དགོ་པས་ཟེར་ང་བཅས་ཀྱིས་ཨ་ནེ་སྦེ་གི་ཡང་ཚུད་དེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་གཅིག་འདི་ང་བཅས་ཀྱི་ད་ལྟོ་གི་ལས་རིམ་དང་སྦྱོང་བརྡར་གྱི་ལས་རིམ་འདི་ཚུ་མང་ཆེ་ཤོས་ཅིག་ལགས་སྔོན་མ་ལས་ར་ཡོད་མི་འདི་ཚུ་ཨིན་མས་ལགས། དཔེར་ན་འབད་བ་ཅིན་ཆུ་དུང་བཟོ་ནི་ལོ་དེ་ལས་ཅིག་ལོ་མེ་ཡང་ན་གློག་མེ་གི་སྐོར་ལས་ལོ་དེ་ལས་འཕྲུལ་རིག་དང་འདི་ཚུ་གི་ག་ར་ཨ་ནི་སྦེ་འདུག་ལགས། དེ་འབདཝ་ད་ལུ་ད་འདི་ ང་བཅས་དཔལ་འབྱོར་འགྱུར་བ་དཔལ་འབྱོར་གྱི་གོང་འཕེལ་འགྱུར་བ་དང་འཁྲིལ་ཏེ་གིས་ཏེ་ཁྱད་ཆོས་དགོཔ་འདི་ལེ་ཤ་འདུག་ལགས། དཔེར་ན་འབད་བ་ཅིན་ཏེ་ང་བཅས་ནཱ་ནང་འཁོད་ནང་ལུ་ཏེ་ལག་རྩལ་གྱི་ཏེ་ཁྱད་ཆོས་མེད་ནི་འདི་གིས་མང་ཤོས་ར་ཕྱི་གི་མི་དང་འདི་ཚུ་ང་བཅས་འབྲེལ་བ་འཐབ་དགོ་པས་ལགས། ཏེ་ཨ་ནི་བཟུམ་ཅིག་གོ་སྐབས་འདུག། ཏེ་ཨ་ནི་གུ་ང་བཅས་ཀྱིས་གཙོ་བོ་བཏོན་ཚུགས་པ་ཅིན་ཟེར། ཏེ་ད་ཨ་ནི་རིགས་བསྒྲེས་ཏེ་གིས་དེ་ལས་རྩ་གཞུང་འདི་ང་བཅས་ཀྱིས་ད་ལྟོ་ཡོད་པའི་གི་རྩ་གཞུང་འདི་ལེགས་བཅོས་འབད་དགོ་པའི་གི་ལགས། ལེགས་བཅོས་འབད་དགོ་པའི་ནི་ག་ཅི་སྨོ་ཟེར་བ་ཅིན་ད་ལྟོ་གི་རྩ་གཞུང་འདི་ཏེ་ག་ར་ཏེ་ལག་རྩལ་དང་འབྲེལ་བའི་གི་རྐྱངམ་ཅིག་མ་གཏོགས་ཅིག་ཏེ་ཁོང་གིས་དགོ་པའི་གི་ད་གཞན་དང་གཞན་རིག་རྩལ་ད་རིག་རྩལ་འདི་རང་གི་རིག་པ་གིས་ད་ཨ་ནི་བཟུམ་ཡར་དྲག་བཏང་ནི་གི་མེན་པར་ཨ་ནི་གནམ་མེད་ས་མེད་ཅིག་མིན་ནུག་ལགས། ཏེ་དཔེར་ན་འབད་བ་ཅིན་ད་ཨིང་སྐད་ཀྱི་ད་ཆོས་ཚན་དང་དེ་ལས་རྫོང་ཁ་ཆོས་ཚན་ལོ་དེ་ལས་གཞན་དང་གཞན་གྱི་ཆོས་ཚན་འདི་ཚུ་ད་ལྟོ་གི་ཕར་ཤེས་རིག་ནང་རུང་སྤྱིར་བཏང་གི་ཡོད་མི་འདི་བཟུམ་གྱི་ཨ་ནི་བཟུམ་ཡང་ང་བཅས་བཙུགས་ཚུགས་པ་ཅིན་ཏེ་རུང་ལག་རྩལ་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་ཞིནམ་ལས་ཏེ་ལག་རྩལ་ཡོད་པའི་ཁར་ལུ་ཏེ་ཁོང་ཡང་འདྲན་འདྲ་སྦེ་རོགས་གཞན་སྤྱིར་བཏང་ཏེ་ཤེས་རིག་ནང་ལས་འོང་དོ་འོང་མི་འདི་ཚུ་གིས་ཡང་དབྱེ་བ་ག་ནི་ཡང་མེདཔ་སྦེ་ཨ་ནི་བཟུམ་ཅིག་བཟོ་ཚུགས་པ་ཅིན་འདི་གིས་ཏེ་དམ་ཅིག་ཁར་ལུ་ང་བཅས་ཀྱི་སྤུས་ཚད་འདི་ཡར་དྲག་བཏངམ་མ་ཚད་དེ་ལས་གཉིས་པ་ཟེརཝ་ད་ལུ་ཨ་ནཱ་ལས་མཐར་འཁྱོལ་མི་འདི་ཚུ་ཡང་ཏེ་ཨ་ནི་ཁོང་གི་ལག་རྩལ་ཏེ་རྐྱངམ་ཅིག་གཙོ་བོ་བཏོན་ནི་གི་ཨ་ནི་གི་ལམ་རྐྱངམ་ཅིག་མེན་པར་འབད་ཞིནམ་ལས་ཤུལ་ལས་ག་ཅི་ར་འབད་དགོ་དེ་འབད་རུང་ར་འབད་ཆོག་ཆོག་སྦེ་གོ་སྐབས་ལེན་ཚུགསཔ་སྦེ་ཨ་ནི་སྦེ་བཟོ་བ་ཅིན་འདི་གིས་ར་ང་བཅས་ཀྱི་སྤྲོ་བ་འདི་ཆེ་ཏོག་ཏོ་ཅིག་འབྱུང་མི་ཚུགས་ག་ཟེར་ང་བཅས་ཀྱིས་ད་ལྟོ་ན་གཞོན་ཚུ་ལུ་ཏེ་དེ་སྦེ་ང་བཅས་ཀྱིས་འབྲེལ་བ་ཨ་ནི་སྦེ་ཕུལ་ཏེ་གིས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཁྱེད་རང་འཐུས་མི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་གསལ་ཏོག་ཏོ་སྦེ་ར་ཏེ་མི་མང་ལུ་ཞུ་དེ་ཞུ་ནི། ཏེ་ད་ང་ར་གི་ཁ་ཐུག་ལས་ད་ཚོར་སྣང་འདི་ག་དེ་སྦེ་བྱུང་ཡི་ཟེར་ཁག་ཆེ་ཤོས་འདི་ཏེ་དེད་དཔོན་འདི་ར་ཨིན་ཟེར་འགྲུལ་དཔོན་འདི་ར་ཨིན་ཟེར་ར་དེ་སྦེ་ཚོར་སྣང་བྱུང་ཡི་ལགས། ད་འགོ་ཁྲིདཔ་འདི་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་རང་བཞིན་གྱིས་ར་གྲུབ་ཅིག་ཅིག་ཐོན་འོང་ཟེར། ཏེ་མ་གཞི་གིས་ད་ཁྲལ་ཁྲལ་སྦེ་ར་ཏེ་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གིས་གསུངས་མི་འདི་ཏེ་ཁྲལ་ཁྲལ་ར་མི་མང་ལུ་ཞུ་དོ། ཁྲལ་ཁྲལ་སྐབས་མི་དབང་མངའ་བདག་རིན་པོ་ཆེ་གི་མཚན་འདི་བརྗེད་ནི་འདི་ནང་ལུ་ད་ཡང་བཟུམ་སྦེ་ཞུ་ཨིན་དེ་འབད་རུང་ཁག་ཆེ་བའི་གི་གཏམ་ཟེར་དོ་ལུ་ཞུ་དགོཔ་ཐོན་ནི་མས་ལགས། ང་ར་གི་ཁ་ཐུག་ལས་འགོ་ཁྲིདཔ་ཟེར་ག་དེ་སྦེ་གོ་དོ་གོ་ཟེར་བ་ཅིན་འགོ་ཁྲིདཔ་ཟེར་མི་འདི་མི་ལེ་ཤ་སྦེ་འགོ་ཁྲིདཔ་འབད་མི་འདི་མེན་ཟེར། རང་གིས་རང་འགོ་ཁྲིདཔ་འབད་ཚུགས་མི་འདི་འགོ་ཁྲིདཔ་ཟེར། ཏེ་མ་པ་སྤྱིར་བཏང་ལེ་ཤ་གིས་མཁྱེན། It's about leading by self, not leading the masses ཟེརཝ་ད་ལུ་ག་ར་གིས་འདི་ཐུགས་བཞེད་གནང་སྟེ་གིས་སྦེ་ཕྱག་ལཱ་མཛད་དཔ་འབད་བ་ཅིན་གྲུབ་འབྲས་ཅིག་མི་ཐོན་ག་ཟེར་མི་འདི་ད་ང་ར་གིས་ད་རེས་ཏེ་གོ་སྐབས་ཐོབ་ད་ལུ་དེ་སྦེ་ཞུ་བཞག་དོ་ཞུ་ནི་ལགས། ལགས་ཅིག་ཆེ་བསྟོད་ཅན་གྱི་འཐུས་མི་ལུ་ཅིག་ཨ་ཞུ་དགོ། ད་ཅི་ནཱ་གིས་ཞུཝ་ད་ལུ་ད་ལག་གཡོག་གི་སྦྱོང་བརྡར་གྱི་ཟེར་ཟླཝ་གསུམ་གྱི་ཅིག་ཞུ་དེས་པ་ལགས། ཨ་ནི་འབདཝ་ད་ལུ་ད་ཅི་ད་སྤེལ་ཁང་གི་ཁ་ཐུག་ལས་ད་1500མ་པ་དེ་ལས་དུམ་གྲ་ཅིག་ཡར་སེང་འབད་དེ་ཡོད། དེ་ལས་བཟོ་གྲྭ་ཁང་ནང་ལས་ལག་གཡོག་སྤྲོད་མི་གི་སྒེར་སྡེ་གི་ཁ་ཐུག་ལས་དུམ་གྲ་ཅིག་འགན་ཁུར་ཅིག་འབག་དགོཔ་ད་འགན་འཁྲི་ཅིག་འབག་དགོཔ་མིན་འདུག་ག་ཟེར་ལགས། རྒྱལ་ཁབ་ཅིག་མས། དམིགས་གཏད་ཅིག་མས། རྒྱལ་ཁབ་ཀྱི་ན་གཞོན་ཨིན་མས། ཏེ་རྒྱལ་ཁབ་ཀྱི་མི་སེར་ཨིན་མས་ཟེར་ལགས། ཨ་ནི་ཡང་ང་བཅས་ཀྱི་སྒེར་གྱི་ཁ་ཐུག་ལས་དུམ་གྲ་ཅིག་ད་མནོ་བསམ་བཏང་ཐངས་དང་ཏེ་ཕྱག་ལཱ་གནང་ཐངས་དེ་བསྒྱུར་བཅོས་མཛད་དགོཔ་མིན་འདུག་ག་ཟེར་ལགས། དང་པམ་འདི་ར་ལགས། ད་རུང་ར་ང་བཅས་ཀྱིས་ད་ཅི་ང་བཅས་ར་གི་གྲོས་འདེབས་ཕུལ་མི་ནང་ལས་ཏེ་ཁག་ཆེ་ཤོས་དག་པ་ཅིག་ཏེ་ང་ར་གིས་དག་པ་ཅིག་ཧེ་མ་ར་ཨ་ནི་ཞུ་དགོ་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་མ་ཞུ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ནཱ་ལུ་ཏེ་གསུང་གྲོས་ཡང་གི་ཞིང་གི་སྦེ་ར་གནང་ཡི་ལགས། ཏེ་ཨ་ནི་གི་ཐད་ཁར་ལྷོདཔ་ད་ལུ་ད་ཅི་ང་ར་གོང་ལས་ཞུ་དོ་བཟུམ་སྦེ་ཨིན། ཏེ་དང་པ་སློབ་སྟོན་པ་དང་ཏེ་སློབ་ཕྲུག་འདི་ཚུ་སྤྲོ་བ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ཡར་ལུ་ཏེ་ང་བཅས་ར་གི་ཏེ་གཡོག་གི་མདུན་ལམ་གྱི་གཞི་བཀོད་འདི་ཏེ་ལེགས་ཤོམ་དགོ་ནི་འདི་གནམ་མེད་ས་མེད་ཁག་ཆེ་ནི་མས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནང་ལུ་དང་པ་ཅིག་ག་ཅི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ད་རུང་སྤྱིར་བཏང་ཤེས་རིག་གི་ནང་ལུ་འབད་བ་ཅིན་ཏེ་སློབ་དཔོན་འདི་ཚུ་ཏེ་དུས་ཚོད་ཨ་ནེམ་ཅིག་ཏེ་ཁོང་ལོ་རེ་གི་ནང་ལུ་སྦྱོང་བརྡར་ཨ་ནི་འབད་དགོ་ཟེར་མི་གསལ་རི་རི་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ཁོང་ཨ་ནི་མ་འབདཝ་འདྲཝ་ཅིག་འབད་བ་ཅིན་ཝ་ག་ཅི་སྦེ་འབད་མ་ཚུགས་པས་ན་གི་ཁུངས་སྐྱེལ་ཐོན་འོངམ་ད་ལུ་ཏེ་ཁོང་མ་དངུལ་གྱི་རྒྱབ་སྐྱོར་འབད་དེ་འབད་རུང་ཏེ་ལེགས་ཤོམ་སྦེ་ཐོབ་དོ་བཟུམ་ཅིག་ང་ར་ཨ་ནི་སྦེ་མཇལ་ཡི་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཅིག་བལྟཝ་ད་ལུ་ད་རེས་ཁོང་གི་ཡར་ལུ་ཏེ་མི་སྟོབས་ཀྱི་སྲིད་བྱུས་དང་མི་སྟོབས་ཀྱི་སྲིད་བྱུས་དང་འཁྲིལ་འཁྲིལ་བའི་གི་མི་སྟོབས་གོང་འཕེལ་གྱི་འཆར་དངུལ་ཅིག་ཁོང་ར་གིས་སོ་སོ་སྦེ་ཏེ་གཞི་བཀོད་འབད་དགོ་པའི་གི་ཏེ་ང་བཅས་ཀྱིས་ལམ་ལུགས་ཅིག་ཁོང་ལུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ། གཉིས་པ་གི་ཐད་ཁར་ལྷོདཔ་ད་ད་རེས་ན་གཞོན་ཚུ་གིས་སྤྲོ་བ་མི་བསྐྱེད་ཟེརཝ་ད་ལུ་མ་འོངས་པ་གི་ནང་ལུ་ང་བཅས་ཀྱིས་ཁོང་གི་གཡོག་གི་མདུན་ལམ་འདི་གཞི་བཀོད་འདི་ལེགས་ཤོམ་ཅིག་བཟོ་ཞིན་ན་ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་ཅིག་བཟོ་འདྲཝ་ཅིག་འབད་བ་ཅིན་ཁོང་གིས་སྤྲོ་བ་དང་དང་འདོད་ཅིག་མི་བསྐྱེད་ག་ཟེར། ཨ་ནི་སྤྲོ་བ་དང་དང་འདོད་བསྐྱེད་ནི་གི་དོན་ལུ་ང་བཅས་ཀྱིས་གྲོས་འདེབས་ཅིག་ག་ཅི་ཕུལ་དོ་ཟེར་བ་ཅིན་ཁོང་གི་ཉམས་མྱོང་དང་རིག་རྩལ་གྱི་ཁྱད་ཆོས་ལུ་བརྟེན་ཏེ་གིས་སྦེ་ཁོང་གི་གནས་རིམ་འབད་དེ་འབད་རུང་ཏེ་ཡར་ཕར་ད་གོང་འཕེལ་བཏང་ནི་གི་ཏེ་ལམ་བཀོད་ཅིག་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཡང་ག་ཅི་སྨོ་ཟེར་བ་ཅིན་ད་ཅི་ང་གིས་གོང་ལས་ཞུ་དོ་བཟུམ་ཅིག་ཨིན་ལགས། ད་ལྟོ་ང་བཅས་ར་གི་ཞི་གཡོག་ལྷན་ཚོགས་ཀྱི་རྐྱངམ་ཅིག་ལུ་གནས་འདྲཝ་ཅིག་འབད་བ་ཅིན་ཁོང་ར་གི་གཞི་བཀོད་འདི་ད་ ལག་ཤེས་སྦྱོང་བརྡར་གྱི་གཞི་བཀོད་འདི་སོ་སོ་མེདཔ་འདྲཝ་ཅིག་འབད་བ་ཅིན་གཡོག་གི་མདུན་ལམ་གྱི་གཞི་བཀོད་འདི་སོ་སོ་མེདཔ་འདྲཝ་ཅིག་འབད་བ་ཅིན་ད་ལྟོ་གི་གནས་སྟངས་ལྟཝ་འདྲཝ་ཅིག་འབད་བ་ཅིན་ད་ཅི་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་པས། ཆུ་དུང་བཟོ་མི་འདི་གཡོག་ནང་ལུ་འཛུལཝ་ད་ཆུ་དུང་བཟོ་མི་སྦེ་འཛུལ་བ་ཅིན་ཁོ་ཏེ་ནཱ་ལས་ལོ་20་མ་ཚད་30་ལཱ་འབད་དེ་འབད་རུང་ར་ཏེ་ཐོན་འགྱོཝ་ད་ཡང་ཁོ་ཆུ་དུང་བཟོ་མི་སྦེ་འགྱོཝ་མས་པ་ལགས། ཨ་ནི་བཟུམ་གྱི་གནས་སྟངས་ལྟཝ་ད་ལུ་ཏེ་ན་གཞོན་འདི་ཚུ་ལུ་ཡང་སྤྲོ་བ་དང་དང་འདོད་སྐྱེ་བཅུག་ནི་གི་ཏེ་སེམས་དཔའ་ཉམས་དང་སྤྲོ་བ་སྐྱེ་བཅུག་ནི་གི་ཏེ་ང་བཅས་ཤུགས་ཚད་ཅིག་ང་བཅས་ཀྱིས་སྤྲོད་མི་ཚུགས་པས་ལགས། ཨ་ནི་འབདཝ་ལུ་བརྟེན་ཏེ་གིས་སྦེ་གཡོག་གི་མདུན་ལམ་གྱི་གཞི་བཀོད་ཏེ་ཁོང་ར་གི་ཉམས་མྱོང་དང་འཁྲིལ་ཞིན་ན་ཏེ་རིག་རྩལ་དང་ཉམས་མྱོང་ཁྱད་ཆོས་དང་འཁྲིལ་ཞིན་ན་ཏེ་ཨ་ནི་ཆེ་རིམ་གྱི་སྒོ་ནས་ར་སོ་སོ་སྦེ་བཟོ་དགོ་པའི་གི་ཏེ་ང་བཅས་ཀྱིས་ཞུ་བ་ཅིག་ཕུལ་དོ་ལགས། ཨ་ནི་གི་ཁེ་ཕན་འདི་ག་ཅི་འབྱུང་། ཏེ་མ་འོངས་པ་ནང་ལུ་ད་དཔེར་ན་འབད་བ་ཅིན་ཁོ་ར་མར་ལས་ཆུ་དུང་བཟོ་མི་སྦེ་འཛུལ། ཏེ་ཁོ་ར་གི་ཏེ་ཉམས་མྱོང་དཔེར་ན་འབད་བ་ཅིན་ཏེ་ཅིག་ལགས་ང་བཅས་ར་གི་ཐུགས་ཁར་ངེས་དགོཔ་འདི་ང་བཅས་ར་གི་གཡུས་སྒོ་ནང་ལྷོདཔ་ད་བ་ཅིན་ལགས་དང་པོ་ང་བཅས་ར་ཆུང་ཀུ་སྦེ་སྡོདཔ་ད་ལུ་ང་བཅས་གཡུས་སྒོ་ནང་ལུ་ཁྱིམ་འདི་ག་གིས་རྐྱབ་སྨོ་ལགས། ཁྱིམ་འདི་བཟོ་གིས་རྐྱབ་ཨིན་ལགས། བཟོ་འདི་ལུ་ཤེས་ཚད་ཡོད་ག་ཁོ་ཤེས་ཚད་ཀྱི་ལག་ཁྱེར་ཡོད་ག་ཟེར་བ་ཅིན་ཁོ་ལུ་མེད་ལགས། ཨིནམ་ད་ལུ་ཁོ་གིས་ཆ་ར་གནངམ་ད་ལུ་ཁྱད་ཆོས་ག་དེ་སྦེ་འདུག། ཉམས་མྱོང་ག་དེ་སྦེ་འདུག། ཁེ་ཕན་ག་དེ་སྦེ་འབྱུངམ་མས། ང་བཅས་ར་གིས་ཨ་ནི་སེམས་ཁར་བཞག་ཞིན་ན་ཏེ་མདུན་ལམ་གྱི་གཞི་བཀོད་འདི་ར་ཁོང་ལུ་སོ་སོ་ཅིག་བཟོ་དགོཔ་མིན་འདུག་ག་ཟེར་བའི་གི་ཏེ་གྲོས་འདེབས་ཅིག་ཕུལ། ཏེ་ཡར་ལས་འབད་དེ་འབད་རུང་ཐུགས་ཀྱིས་ཨ་ནི་ཅིག་གནང་ད་འདྲཝ་ཅིག་འབད་བ་ཅིན་ཏེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ལགས། ད་རུང་ཅིག་ཁག་ཆེ་ཤོས་ཅིག་ང་བཅས་ཀྱིས་ག་ཅི་འབད་དོ་ཟེར་བ་ཅིན་ད་ང་བཅས་ར་གིས་ཡང་ཅིན་འབདན་ད་སྤྱིར་བཏང་ཤེས་རིག་གི་ནང་འབད་བ་ཅིན་འཕྲོ་མཐུད་ཀྱི་ཤེས་ཡོན་སྦྱང་ནི་ཡང་ཡོད་ལགས། ཐག་རིང་གི་ཤེས་ཡོན་སྦྱང་ནི་ཡང་ཡོད་ལགས། ད་ལག་རྩལ་སྦྱོང་བརྡར་གྱི་ནང་ལུ་ཨ་ནི་བཟུམ་གྱི་ཐབས་དང་གནས་སྐབས་ང་བཅས་ར་གིས་བསྟན་ཏེ་ཕུལ་ག་ཟེར་བ་ཅིན་ད་ལྟོ་ཚུན་ཚོད་ཨ་ནི་ང་བཅས་ར་གིས་ཏེ་སེམས་ཁ་ལུ་དྲན་མ་ཚུགས། མནོ་བསམ་བཏང་མ་ཚུགས་པར་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འདེབས་ཅིག་གི་ནང་ལུ་ཏི་རུ་ཐེབས་སྦོམ་སྦེ་འགྱོ་དགོཔ་མིན་འདུག་པ་ལགས། ཨ་ནི་ཚུ་འདི་ཏེ་ཨ་ནི་གྲོས་འདེབས་ཅིག་ཐེབས་འདི་ང་བཅས་ག་ཅི་འབད་དོ་ཟེར་བ་ཅིན་ཁོང་ལུ་ཡང་ཅིན་འབདན་ཐག་རིང་གི་ཤེས་ཡོན་སྦྱང་ནི་གི་གོ་སྐབས་ཡང་ཅིན་འབདན་འཕྲོ་མཐུད་ཤེས་ཡོན་སྦྱང་ནི་གི་གོ་སྐབས་ཅིག་ང་བཅས་ར་གིས་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ན་གཞོན་ཚུ་གིས་འབད་དེ་འབད་རུང་ར་ང་ར་ལག་ཤེས་ཀྱི་ནང་ལུ་སྤྲོ་བ་ཡོད་པ་ཅིན་ལག་ཤེས་ཀྱི་ནང་ལས་སྦེ་ཏེ་མཐོ་རིམ་ཤེས་ཚད་འདི་ལག་ཁྱེར་ཐོབ་ཐོབ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་སྤྱི་ཚོགས་ཀྱི་ནང་བཅའ་མར་གཏོགས་ཏེ་འབད་དེ་འབད་རུང་ར་ལག་ཤེས་སྦྱོང་བརྡར་གྱི་ཁྱད་ཆོས་ཡང་དགོ་ལགས། ལགས། མི་མ་འདྲཝ་དགོ། ཨ་ནི་བཟུམ་གྱི་གནས་སྟངས་བལྟ་ཞིན་ན་ང་བཅས་ཧོངས་ཏོ་ལས་ཏེ་རྒྱབ་སྐྱོར་ཨ་ནི་བཟུམ་སྦེ་ཏེ་དག་པ་ཅིག་གྲོས་འདེབས་ཁག་ཏེ་སོ་ཨེ་འདི་གིས་སྦེ་ཕུལ་ཡི་ཟེར་ཞུ་ནི་སྦེ། ལགས་ལགས། ཏེ་ད་ནཱ་གི་དྲི་བ་གི་ལན་ལུ་ལགས། ཏེ་ང་ར་གིས་ཞུ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་བཟོ་གྲྭ་གི་མཐུན་འབྲེལ་ཟེརཝ་ད་ལུ་ཏེ་ང་བཅས་ར་གི་གཡོག་ཐོག་གི་སྦྱོང་བརྡར་འབད་ཐབས་འདུག་པ་ལགས། གཡོག་ཐོག་གི་སྦྱོང་བརྡར་ད་ལྟོ་ག་དེ་སྦེ་འདུག་ཟེར་བ་ཅིན་མ་གི་དབུ་འཛིན་དང་གིས་སྦེ་དབུ་འཛིན་དང་གཅིག་ཁར་ངོ་ཤེསཔ་ཨིན་ལེགས་ཤོམ་ཡོད་པ་ཅིན་ཁོང་ར་མཐུན་འབྲེལ་ཨ་ནི་དང་གཅིག་ཁར་འབད་ཞིན་ན་ཏེ་གཞུང་འབྲེལ་གྱི་ཐོག་ལས་མཐུན་འབྲེལ་ཅིག་རྩ་དང་པོ་ལས་ལེགས་ཤོམ་སྦེ་ང་བཅས་མཇལ་མ་ཚུགས་ཟེར། ད་མ་འོངས་པ་ནང་ལུ་ཨ་ནི་ཚུ་ལེགས་ཤོམ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་སྒེར་སྡེ་གི་ནང་ལས་ཏེ་ང་བཅས་ར་རང་རང་སོ་སོ་གི་འགན་ཁུར་དང་འགན་འཁྲི་འདི་བསྣམ་དགོ་ཟེར་ཞུ་ནི་སྦེ། ད་མ་མི་སྟོབས་འདི་ལྕོགས་གྲུབ་ཅན་དང་ཉམས་མྱོང་ཅན་ཏེ་ཁོང་རིག་རྩལ་ཅན་དགོཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་གཉིས་ང་བཅས་ར་གིས་འགྲན་ཟླ་སྦེ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་གཞུང་གི་ཧོངས་ཏོ་ལས་རྐྱངམ་ཅིག་གནང་སྟེ་བཞུགས་དཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་ཅི་ང་བཅས་ཀྱི་ཡ་ལག་བདེ་གི་རིག་རྩལ་ཚོགས་སྡེ་དགོ་པས་ཟེར་མི་འདི་ར་ཏེ་དམིགས་ཡུལ་འདི་ཅིག་ཨ་ནི་སྒྲུབ་ཐབས་ལུ་ཨིན་ལགས། ད་ཨ་ནི་གཉིས་མཐུན་འབྲེལ་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ནཱ་ལས་ཏེ་སློབ་གྲྭ་ནང་ལས་ཐོན་མི་ཨ་ལུ་ཚུ་ཏེ་མ་རིག་རྩལ་ཡང་ཐོབ་ལཱ་ཡང་ཐོབ་ཏེ་ཨ་ནི་གི་ལེགས་ཤོམ་ཅིག་དཔའ་ཉམས་དང་སྤྲོ་བ་སྐྱེ་ནི་གི་དོན་ལུ་ཏེ་ང་བཅས་ར་ཧོངས་ཏོ་ལས་གྲོས་འདེབས་ཁག་སོ་སོ་སྦེ་ཕུལ་དགོ་མི་གི་དམིགས་ཡུལ་དང་དམིགས་གཏད་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ཁྱེད་ཀྱི་འཐུས་མི་ལས་ང་ར་ག་ར་ད་ལས་དྲི་བ་མེད་ལགས། ད་གཞན་ད་ཁ་སྐོང་ཞུ་ནི་ཡོད་རུང་ལྷག་ལུས་ཡོད་རུང་ཏེ་དེ་ཞུ་ན་ཞུ་གེ་ལགས། མ་པ་ག་ར་ཞུ་ཚར་ཡི། ཨིན་དེ་འབད་ཟེར་ཞུ་རུང་ར་ཏེ་ཅིག་འདི་ང་བཅས་ར་གི་ཏེ་ད་ཅི་ཞུ་ཡི་ལགས། ད་ཨ་ནི་འཕྲུལ་རིག་དང་ལག་ཤེས་ཤེས་ཡོན་སྦྱོང་བརྡར་འདི་ཡར་དྲག་གཏང་དགོ་པ་ཅིན་ཏེ་ལས་སྡེ་ཁག་ཏེ་སྡེ་ཚན་ལེ་ཤ་ཅིག་ར་གཅིག་ཁར་སྦེ་ལྕོགས་གྲུབ་ཀྱི་ཐོག་ལས་སྦེ་ཕྱག་ལཱ་གནང་དགོ་པས་ཟེར་ལགས། ཏེ་ཅིག་ཞུ་མི་འདི་ཏེ་སྦྱོང་བརྡར་པ་ཁོང་ར་ར་ལགས། ད་ཨ་ནི་གི་ཁ་ཐུག་ལུ་འབད་དེ་འབད་ཟེར་ཞུ་རུང་ར་ད་ན་གཞོན་ད་ལྟོ་སློབ་གྲྭ་ནང་ཡོད་མི་འདི་ཡང་འོང་། ཏེ་ཨ་ནི་འདི་ཚུ་གིས་འབད་ཟེར་ཞུ་རུང་ར་ད་ཨ་ནི་ནང་འཛུལ་བ་ཅིན་ཏེ་ལག་རྩལ་ཐོབ་སྦེ་ཏེ་ཤུལ་ལས་ཏེ་གཡོག་གི་ཐོབ་ནི་འབད་ཟེར་ཞུ་རུང་ར་ད་ལྟོ་གི་ང་བཅས་ཞིབ་འཚོལ་འདི་ཐོན་འབད་ཟེར་ཞུ་རུང་ར་ལགས། ཏེ་གཡོག་གི་གོ་སྐབས་འདི་རུང་མང་ཆེ་ཤོས་ཅིག་རུང་ཨ་ནི་སྦྱོང་བརྡར་སྤེལ་ཁང་ལས་ཏེ་མཐར་འཁྱོལ་མི་འདི་ཚུ་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་འདི་ཡང་ཏེ་སྤྲོ་བ་འདི་སྟོན་པ་ཅིན་ཏེ་རྒྱལ་ཁབ་ལུ་ཕན་ཐོགས། དེ་ལས་ཕན་ཐོགས་མ་ཚད་རང་ལུ་ཡང་ཏེ་ཁེ་ཕན་འོང་ནི་ཨིན་མས། འདི་ཡང་ཐུགས་བསམ་བཞེས་ནི་གི་ཏེ་གལ་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནཱ་སྐར་མ་གཅིག་ལགས། ད་ཁྱེད་ཆེད་དུ་ཞུ་ད་མཇུག་ར་ལགས། ང་བཅས་རྒྱལ་ཡོངས་ཚོགས་སྡེ་གི་ཧོངས་ཏོ་ལས་གྲོས་འདེབས་ག་དེ་སྦེ་ཕུལ་ཏེ་འབད་དེ་འབད་རུང་ར་གཞུང་གི་ཧོངས་ཏོ་ལས་འབད་དེ་འབད་རུང་ར་བསྐྱར་ཞིབ་ལེགས་ཤོམ་སྦེ་མཛད་ཞིན་ན་ཏེ་ཁག་ཆེ་བའི་གི་ཨ་ནི་ཚུ་འདི་ངོས་འཛིན་འབད་ཞིན་ན་ང་བཅས་ལག་ལེན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་བཅས་ར་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་མི་སེར་ཡོངས་ཀྱི་དམིགས་གཏད་འདི་གཅིག་ཨིན་མས་པ་ལགས། དམིགས་གཏད་གཅིག་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ལགཔ་གཅིག་ཁར་མཐུད་ཞིན་ན་ཏེ་གོམ་པ་མདུན་དུ་འདི་གཅིག་ཁར་སྦེ་ར་སྤོ་དགོཔ་འོང་ཟེར་མནོཝ་མས་ལགས། ལགས། ད་ང་བཅས་ཀྱིས་བསྐྱར་ཞིབ་འབད་ཡར་ཕུལ་ཡར་ལས་ག་ནི་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དང་པ་ང་བཅས་ཀྱིས་འབད་མི་གི་དུས་ཚོད་འཕྲོ་བརླག་ཏེ་གཞུང་གི་ རྒྱུ་ཆ་ཅིག་འཕྲོ་བརླག་ཡར་འགྱོ་འོང་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་མ་གཟིགས་པར་ན་གཞོན་ཚུ་གིས་འབད་དེ་འབད་རུང་ར་ཨ་ནི་བཟུམ་ནང་སྤྲོ་བ་བསྐྱེད་པ་ཅིན་ཏེ་ཁེ་ཕན་འདི་མ་འོངས་པ་ང་བཅས་ར་རྒྱལ་ཁབ་འཕྲལ་དང་ཕུགས་གཉིས་ཆ་ར་ལུ་ལེགས་ཤོམ་འོང་ནི་མས་ཟེར་བའི་གི་ཏེ་ཐུགས་བསམ་བཞེས་ཞིནམ་ལས་ཏེ་ཨ་ནི་ང་བཅས་ར་གི་ལས་རིམ་གཞུང་གིས་བཟོ་ཕུལཝ་ད་ལུ་ཏེ་བཅའ་མར་གཏོགས་དགོཔ་འདི་གནམ་མེད་ས་མེད་གལ་ཆེ་ཟེར། དེ་འབདཝ་ད་འགན་ཁུར་དང་འགན་འཁྲི་འདི་ཏེ་གཞུང་དེ་ལས་ང་བཅས་ར་སྒེར་དེ་ལས་ན་གཞོན་ཚུ་གིས་འབད་དེ་འབད་རུང་ར་ཅོག་ར་གཅིག་སྦེ་རྣམ་དག་འདྲཝ་ཅིག་འབད་བ་ཅིན་དམིགས་ཡུལ་དང་དམིགས་གཏད་འགྲུབ་པ་ལུ་འདི་ཏེ་ལཱ་ཁག་མི་གཏང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་འཐུས་མི་གཉིས་ཀྱིས་མ་བཏུབ་བཏུབ་སྦེ་ར་མི་མང་ལུ་ཏེ་སྙན་ཞུ་འདི་ཚུ་ཏེ་གསལ་ཏོག་ཏོ་སྦེ་ར་ཞུ་གནང་ཡི་ཞུ་ནི་ལགས། ཅིག་སྙན་ཞུ་ནང་ང་རའི་ཁ་ཐུག་ལས་ག་དེ་སྦེ་མཇལ་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ལག་རྩལ་ཅན་དང་རིག་རྩལ་ཅན་གྱི་མི་སྟོབས་འདི་དགོཔ་འདི་ལོ་ལྟར་བཞིན་དུ་ར་ཡར་སེང་འགྱོ་ནི་ཨིན་མས་ཟེར། ཨ་ནི་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལོ་ལྟར་བཞིན་དུ་དེ་སྦེ་དགོཔ་ཐོན་ཏེ་ར་འབད་རུང་ང་བཅས་ཀྱི་ཕྱིའི་ལས་མི་འདི་ར་གཙོ་བོ་བཏོན་ཏེ་གིས་སྡོད་ནི་འདི་ནམ་ཅིག་གི་ཚེ་སྡོད་ནི་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གཞུང་འབད་རུང་འདྲ་ལྷན་ཁག་འབད་རུང་འདྲ་ཏེ་འབྲེལ་བ་ཡོད་པའི་གི་གཙུག་སྡེ་སྲིད་བྱུས་བརྩམ་མི་གིས་འབད་རུང་འདྲ་ཏེ་ཐུགས་བཞེད་གནང་ནི་གི་དུས་ཚོད་འདི་ཏེ་མ་བྱིན་མ་ཧ་པས་ཟེར་ང་ར་གི་རང་ཅག་གི་བསམ་འཆར་བཟུམ་སྦེ་གི་ཏེ་གསལ་འདེབས་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ཅིག་ནཱ་ཁྱེད་རང་གི་འཐུས་མི་གིས་ཞུ་དོ་ལགས། ད་ནད་འདི་ག་ཅི་ཨིན་ན་ཏེ་ནད་འདི་བདག་འཛིན་ཏེ་གིས་སྦེ་དེ་དང་བསྟུན་མི་གི་སྨན་བྱིན་པ་ཅིན་ཏེ་གྲུབ་འབྲས་འདི་ཐོན་ར་ཐོན་སྲིད་ཟེར། ད་ང་རའི་ཁ་ཐུག་ལས་འབད་བ་ཅིན་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་སྙན་ཞུ་ཁ་གསལ་དང་ད་འདི་གི་གྲུབ་འབྲས་དང་རྒྱབ་སྣོན་དུ་སྟ་རི་འབད་བ་ཅིན་ནད་འདི་བདག་འཛིན་ནི་ཞུ་ནི་ལགས། ད་སྨན་འདི་ག་གིས་བྱིན་ནི་ཨིན་ན་ཏེ་དུས་ཚོད་ག་བྱིན་ནི་ཨིན་ན་ཕྱི་སུ་སྦེ་བྱིན་ནི་ཨིན་ན་ད་ཨ་ནི་འདི་རག་ལས་པས་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ནཱ་གཉིས་ཀྱིས་ཏེ་ད་རེས་ཚོགས་བཞུགས་མཛད་པའི་སྒང་ཨིན་ཏེ་ར་འབད་རུང་ཏེ་མི་སེར་ལུ་ཕན་ནི་མས་གཞུང་དང་རྒྱལ་ཁབ་ལུ་ཕན་ནི་མས་མནོ་སྟེ་གིས་སྦེ་ཏེ་མ་བཏུབ་བཏུབ་སྦེ་དུས་ཚོད་ཏེ་གནང་སྟེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཁག་ཆེ་ཤོས་ཅིག་ལགས། ང་བཅས་མི་མང་ལུ་ཞུ་དགོཔ་འདི་ད་རེས་རྒྱལ་ཡོངས་ཚོགས་སྡེ་གི་ཚོགས་བཞུགས་འདི་ནང་ལུ་ལགས་འབྲུག་གི་གནས་དབྱུང་གི་ཏེ་བྱ་སྒོ་གི་བཅའ་ཡིག་ཟེར་ལགས་ཨིམ་པིཆ་མེནཊ་བིལ་ཟེར་མི་འདི་རྒྱལ་རབས་དང་ཅན་གྱི་ཏེ་འབྲུག་གི་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་འགོ་ཐོག་ཏེ་འདི་ནང་ལུ་གསུང་གྲོས་གནང་ནི་ཨིནམ་ལུ་བརྟེན་ཏེ་གིས་སྦེ་འདི་གནམ་མེད་ས་མེད་ཁག་ཆེ་བའི་དོན་ཚན་ཨིན། ཨ་ནི་འབདཝ་ད་ང་བཅས་རྒྱང་བསྒྲགས་ཁ་ཐུག་ད་ལྟོ་ལས་གསལ་བཏབ་ཞུ་གེ། ཏེ་འདི་ནང་ལུ་ང་བཅས་ཀྱིས་ཞུ་གེ། ཏེ་འདི་ག་ར་གིས་མཁྱེན་དགོཔ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་ཡང་ཏེ་འདི་ཁར་བྱོན་མི་གི་འཐུས་མི་ཚུ་ལུ་ཡང་ཏེ་འདི་ནང་ལུ་གནས་ཚུལ་ཚུ་ཕུལ་ཏེ་གིས་སྦེ་བྱོན་གནང་འོང་མནོ་བའི་རེ་བ་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཡང་བསྐྱར་ཏེ་ང་བཅས་ར་གི་ལྷན་ཁག་ད་ཅི་ཞུ་དོ་བཟུམ་སྦེ་ལཱ་གཡོག་ལྷན་ཁག་ཏེ་ཤེས་རིག་ལྷན་ཁག་ཏེ་རྩ་གཞུང་བརྩམ་མི་གི་ཏེ་རྒྱལ་གཞུང་ཤེས་རིག་གཙུག་སྡེ་མི་འདི་གསུམ་ལུ་ཡང་ང་བཅས་ཀྱིས་གོ་སྐབས་ཕུལ་གེ་ལགས། ཏེ་བྱོན་གནང་འོང་མནོ་བའི་ཏེ་རེ་བ་འདི་ང་བཅས་ཀྱི་ཁ་ཐུག་ལས་ཏེ་ཡང་བསྐྱར་ཏེ་དྲན་འབུལ་བཟུམ་སྦེ་ཏེ་དེ་སྦེ་ཞུ་དོ་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ།